ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་དེ་ནཱ་ལས་མར་རིམ་པ་བཞིན་དུ་ཞུ་གེ་སྨོ་ཤིག་ལགས། ད་སེང་ལྕམ་འབྲུག་མོ་འདི་གིས་ཏེ་ག་དེ་སྦེ་བཤད་སླབ་རུང་ཉན་མ་བཏུབ། ད་དེ་ལས་ཏེ་འབད་ང་ལས་ཏེ་ཧོར་གྱི་དམག་གིས་ཏེ་མོ་ར་གི་ཕོ་བྲང་འདི་ཕྱོགས་བཞི་ལས་བསྐོར་ཏེ་གི་སྦེ་དེ་ལས་ཕོ་བྲང་འདི་ཚུ་རིམ་པ་བཞིན་དུ་བདས་ཏེ་གི་སྦེ་ཏེ་ནང་ན་འཛུལ་ཏེ་མོ་བཟུང་ནི་འབདཝ་ད་ལུ་ད་མོ་གིས་ཁ་ཙ་ད་གེ་སར་རྒྱལ་པོ་གིས་དེ་ལས་ཏེ་དགྲ་ལྷ་གི་གོ་ཁྲབ་དང་གོ་མཚོན་སྣ་ལྔ་འདི་ཚུ་སྐུ་གཟུགས་ལུ་བཞེས་སྦེ་ཏེ་གླུ་ཅིག་བཏང་ཡི་ཟེར་མི་འདི་ཁར་བཞག་ཡི་པ་སྨོ་ལགས། ད་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན་ཏེ་ཤར་ནི་རྡོ་རྗེ་མཁའ་འགྲོ་མ་ཟེར་སླབ་མས་ལགས། ལྷོ་ནི་རིན་ཆེན་མཁའ་འགྲོ་མ་ཟེར། ནུབ་ནི་པདྨ་མཁའ་འགྲོ་མ་ཟེར། ཏེ་བྱང་ནི་ལས་ཀྱི་མཁའ་འགྲོ་མ་ཟེར། ད་རིགས་ལྔ་མཁའ་འགྲོ་བདེ་ཆེན་ལྕམ་ཟེར། ད་ཨ་ནི་རིགས་ལྔའི་མཁའ་འགྲོ་མ་ཁྱེད་ཆ་ཁྱབ་ཀྱིས་ད་རིས་དཀའ་སྡུག་མྱོང་། འུ་སྡུག་ཐང་ཆད། གནམ་མེད་ས་མེད་སྟབས་མ་བདེཝ་ཐོན་ཏེ་སྡོད་མི་གི་སེང་ལྕམ་འབྲུག་མོ་ང་ལུ་ཁྱེད་ཆ་ཁྱབ་ལུ་ཐུགས་རྗེ་ཡོད་པ་ཅིན་ད་ཐུགས་རྗེ་གཟིགས་རན་ནི་གི་དུས་ཚོད་ཁར་ལྷོད་ཅི་སྨ་རེ་ཟེར། ཁྱེད་ང་ལུ་ཐུགས་རྗེ་གཟིགས་དགོ་པས་གོ་ཟེར། ད་ཁྱེད་མཁའ་འགྲོ་མ་ཆ་ཁྱབ་ཀྱིས་བསུ་བ་ཡོད་པ་ཅིན་བསུ་བ་ཨིན་རུང་བྱོན་ནི་གི་དུས་ཚོད་འདི་རན་ར་རན་ཅི་སྨ་རེ་ཟེར། ད་ང་ལུ་སྐྱབས་དང་སྡོང་གྲོགས་མགོན་འདི་ཚུ་མཛད་ནི་ཡོད་པ་ཅིན་དུས་ཚོད་མཛད་ནི་གི་ཏེ་བརྡ་མཚོན་སྟོན་དགོ་པས་གོ་ཟེར། དུས་ཚོད་རན་ཅི་གོ་ཟེར། ད་གླིང་དཀར་སྟོད་ཀྱི་ན་ཆུང་སེང་ལྕམ་འབྲུག་མོ་ང་ཟེར་སླབ་མས་ལགས། དང་པོ་ཤ་ཁྲག་གི་ལུས་སྦེ་མེན་པར་ཡིད་ཀྱི་རང་བཞིན་གྱི་ལུས་ཟེར། དང་པ་ལྷ་ཡི་ལུས་སྦེ་མི་སྡོད་པར་ཤ་ཁྲག་ཕུང་པོ་གི་ལུས་བླངས་ཏེ་གི་སྦེ་དེ་ལས་ཏེ་སྐྱེ་བ་ལེན་འོང་མི་འདི་ང་གླིང་དཀར་སྟོད་ཀྱི་རྒྱལ་ཁབ་ཆུང་ཀུ་ཅིག་འདི་གི་མནའམ་སྦེ་འོངམ་རྩ་དང་སྤུ་ལས་མེན་ཟེར། དེ་རྐྱངམ་གཅིག་གི་དོན་དག་ལུ། ལས་ཧེ་མ་མོ་དེ་ལས་ཏེ་གེ་སར་རྒྱལ་པོའི་མནའམ་ལེནམ་ད་ལུ་རྟ་རྒྱུག་བཏང་སྦེ་ད་ཨ་ནི་སྦེ་ཐོབ་ཐོབ་འབད་དེ་འབདཝ་མོ་ལགས། རྩལ་འགྲན་ཏེ་གི་སྦེ་དོན་དག་ཨ་ནི་རྐྱངམ་གཅིག་གི་སྦེ་མེན་སྨ་རེ་ཟེར། ང་བཅས་ཁམས་གསུམ་གྱི་སེམས་ཅན་འདི་ཚུ་ག་ར་ལུ་དེ་ལས་ཏེ་ཕན་ཅིག་ཐོགས་པ་ཅིན་ཟེར། ཁམས་གསུམ་གྱི་སེམས་ཅན་འདི་ཚུ་ལུ་དེ་ལས་ཏེ་བདེ་སྐྱིད་ཅིག་སྤྲོད་ཚུགས་པ་ཅིན་ཟེར་མི་གི་དེ་ལས་ཏེ་མནོ་བསམ་བཏང་སྟེ་གི་སྦེ་ང་གླིང་དཀར་སྟོད་ལུ་མིའི་སྐྱེ་བ་བླངས་སླབ་ཨིན་སྨ་རེ་ཟེར། ད་དུས་ཚོད་ད་རེས་དཔོན་ཉི་མ་དང་འདྲ་བའི་གི་དཔོན་གེ་སར་རྒྱལཔོ་འདི་ཁོ་མ་བཞུགས་པར་ཏེ་བྱང་ལུ་བྱོན་སོང་ཡི་ཟེར་ཨིན་མས་ལགས། དེ་གི་ཤུལ་མ་ལུ་གུར་དཀར་རྒྱལཔོ་ཁོ་གིས་ཨ་ནི་སྦེ་དེ་ལས་ཏེ་འདོད་རྔམ་དང་སེམས་ཆགས་ཞེན་གྱི་དབང་དུ་བཏང་སྟེ་གི་སྦེ་གླིང་དཀར་སྟོད་ལུ་དམག་ཨ་ནི་སྦེ་དྲངས་ཏེ་གི་སྦེ་ད་གླིང་དཀར་སྟོད་ལུ་ཁོ་གིས་སྟབས་མ་བདེཝ་མ་བཟོ་ཟེར་མི་འདི་ཏེ་ག་ནི་ཡང་མེད་ཟེར། ད་ཨ་ནི་སྦེ་ཧོར་དང་གླིང་གི་མི་ག་ར་བརྒྱ་སྟོང་སྦེ་ཤི་ཨ་ནི་སྦེ་བཟོ་ད་ཡི་ཟེར། ད་ཨ་ནི་སྦེ་འབད་དགོ་མི་འདི་གི་རྩ་བ་འདི་ཏེ་ང་ལུ་ཐུགཔ་ཨིན་པས་ཟེར། དེ་ལས་ཏེ་གླིང་གི་མི་འདི་ཚུ་གིས་གདོང་ཁ་ལས་སླབ་མ་འོང་ཟེར་ཅི་རུང་ར་རྒྱབ་ཁ་ལས་ཁ་ཨ་ནི་སྦེ་བཏངམ་ཨིན་པས་ཟེར་ཨིན་མས་ལགས། ཨ་ནི་བུམོ་རིམ་མོ་གི་དོན་དག་ལས་ང་བཅས་དགའཝ་སྐྱིདཔ་མེད་པར་བཟོ་ད་ཡི་ཟེར་ཨ་ནི་སྦེ་རྒྱབ་ཁ་ལས་ཕྱག་ཁ་ཨ་ནི་སྦེ་བཏངམ་ཨིན་མས་ཟེར་མས། གླིང་གི་མི་འདི་ཚུ་གིས། ཧོར་གྱི་མི་འདི་ཚུ་གིས་དེ་ལས་ཏེ་སྨད་པ་དོ་མས་ཟེར་སླབ་མས། ཤི་ཟེར་ཨམ་སྲུ་མོ་རིམ་ཟེར་ང་བཅས་བཟུམ་ཅིག་འབད་བ་ཅིན་ཨ་ནི་ཅིག་ཨམ་སྲུ་ཕུང་ཐལ་ཨ་ནེམ་ཅིག་གི་དོན་དག་ལས་ཟེར་སྨད་པ་འདི་ཚུ་རྐྱབ་ཐལཝ་འདི་ཚུ་གཏོར། ད་ཨ་ནི་སྦེ་འབདཝ་ཨིན་པས་ཟེར། ད་ཨ་ནི་འདི་ཚུ་གི་སྟབས་བདེཝ་མ་བདེཝ་འདི་ལུ་མནོ་བསམ་བཏངམ་ད་ལུ་མོ་ཤི་སོང་རུང་བཏུབ་པས་མནོ་རུང་སྲོག་གིས་ཆོད་མི་བཏུབ་པས་ཟེར་མས། སྲོག་ཆོད་མི་བཏུབ་པས་ཟེར་སླབ་མས། ད་འཕུར་ཏེ་གི་སྦེ་མཁའ་འགྲོ་གི་གླིང་ནང་ཡར་སོང་མནོ་རུང་ཤོབ་ཀྱི་ལཱ་འབད་མི་བཏུབ་པས་ཟེར་སླབ་མས་ལགས། ད་བྱོག་ཡར་སོང་ནི་ཟེར་མནོ་བསམ་བཏང་པ་ཅིན་ཧོར་གྱི་དམག་གིས་ཏེ་རྫོང་གི་ཕྱི་ཁ་ལས་ཨ་ལོང་བཀོ་སྟེ་གི་སྦེ་བྱོག་སའི་ས་གོ་མིན་འདུག་ཟེར་ཨིན་མས་ལགས། ད་ང་ག་དེ་སྦེ་འབད་རུང་ར་ཐར་མ་ཚུགས་ཟེར་མས། ད་ག་དེ་སྦེ་འབད་རུང་ཡ་མ་ལོ་ཟེར་ཨིན་མས་ལགས། ད་པོ་ཏ་ལའི་ཞིང་ཁམས་གཡུ་ལོ་བཀོད་པའི་གི་ཕོ་བྲང་ནང་བཞུགས་མི་གི་མ་ཐུགས་རྗེ་ཅན་རྗེ་བཙུན་སྒྲོལ་མ་ཚེ་ཡི་ལྷ་ནོར་ལྷ་ཁྱོད་ཀྱིས་ད་རེས་ན་ཆུང་བུམོ་ངེ་གི་སྐྱིད་སྡུག་གཟིགས་དོ་ག་ཟེར། ངེ་གི་སྐྱིད་སྡུག་གཟིགས་དགོ་པས་གོ་ཟེར། དེ་ལས་དེ་ར་མ་ཚད་མཁའ་འགྲོ་མ་མ་གཅིག་གྲུབ་པའི་རྒྱལམོ། དེ་ལས་གནམ་མེད་གཡུ་ཡི་སྒྲོན་མ་ཟེར་ཨ་ནི་ཚུ་ག་ར་མཁའ་འགྲོ་མ་ཨིན་མས་ལགས། ཨ་ནི་ཁྱེད་ཀྱི་མཁའ་འགྲོ་མ་ལྕམ་སྲིང་ཆ་ཁྱབ་ཀྱིས་ད་རེས་ངེ་གི་སྐྱིད་སྡུག་གཟིགས་དོ་ག་ཟེར། སྐུ་མི་འགྱུར་བ། ཏེ་དཔོན་གེ་སར་རྒྱལ་པོ་ལུ་སླབ་མས་ལགས། ཁྱོད་ཀྱིས་འབད་རུང་ད་རེས་ནཱ་ཁྱོད་ར་འབད་ཚེ་བྱེས་ལུ་བྱོན་སོང་པའི་ནཱ་གཞིས་ལུ་ལུས་མི་སེང་ལྕམ་འབྲུག་མོ་ངེ་གི་སྐྱིད་སྡུག་དེ་ཁྱོད་ཀྱིས་མཁྱེན་དོ་ག་ཟེར། ང་ལུ་སྟབས་མ་བདེཝ་ཨ་ནི་ཚུན་ཚོད་བྱུང་དོ་ཟེར་མི་དེ་ཁྱོད་ཀྱིས་མཁྱེན་དོ་འོང་ཟེར། ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ཟེར་སླབ་མས་ལགས། ང་ ཉམས་དགའ་ཡི་གི་དགའ་ཉམས་སེམས་སྐྱིད་པའི་གི་སྐྱིད་ཉམས་ཀྱི་ཐོག་ལས་སྦེ་གཟུགས་ཁར་བཟུམ་ཅིག་འབད་ས་ཅི་རུང་ར་གཟུགས་ཁ་ལས་དེ་ལས་ཏེ་ཚེ་རྒྱས་ཟེར་ཏེ་ད་ཨ་ཞེ་དང་ཏེ་སྲསམོ་དཔོན་མོ་འདི་ཚུ་གིས་གྱོན་ནི་གི་ན་བཟའ་མེན་མས། ཨ་ནི་འདི་ཚུ་གྱོན་ཏེ་གི་སྦེ་མ་གཏོགས་ཅིག་ལུ་ཏེ་འདི་སྡོདཔ་མ་གཏོགས་ཅིག་ལུ་གཟུགས་ཁ་ལུ་ད་ང་བཅས་བཟུམ་ཅིག་འབད་བ་ཅིན་ཏེ་རེག་བྱ་འཇམ་མི་གི་གཟུགས་འདི་ལུ་དར་དང་གོས་ཆེན་གྱི་གོ་ལ་གྱོན་ཏེ་གི་སྦེ་སྡོདཔ་མ་གཏོགས་ཅིག་ལུ་གཟུགས་ཁ་ལུ་ད་ཨ་ནི་ཁྲབ་ཟེར་དམག་རྐྱབ་སྟེ་གྱོན་ནི་གི་གོ་ལ་འདི་གྱོན་མི་གི་དུས་ཚོད་ཤར་འོང་ཟེར་མི་འདི་སེམས་ཁར་ར་མ་མནོ་ཟེར། ཉིནམ་ད་རེས་དེ་བཟུམ་མའི་གི་དམག་གི་གོ་ལ་ཁྲབ་འདི་ཚུ་གོ་ཁྲབ་འདི་ཚུ་མ་གྱོན་པར་ཐབས་ར་མེད་པར་ཡར་སོ་ཡི་ཟེར་ཨིན་མས་ལགས། ད་མགུ་ཏོ་ཁར་བཟུམ་ཅིག་འབད་ས་ཅི་རུང་ཏེ་སྐྱ་ཁ་ལུ་ཨམ་སྲུ་འདི་ཚུ་གིས་རྒྱན་ཆ་བཏགས་ནི་འདུག་པ་སྨོ་ལགས། ད་ཨ་ནི་གི་སྐྱ་ཁར་བཏགས་ནི་རྒྱན་ཆ་གཡུ་བྱུ་རུ་དཀར་དང་ཨ་ནི་འདི་ཚུ་ཏེ་བཏགས་ཏེ་མ་གཏོགས་ཅིག་ལུ་དེ་ལས་ཏེ་རྨོག་དམག་རྐྱབ་སྟེ་གི་བཙུགས་ནི་གི་ཞྭམོ་འདུག་མེན་ན་ལགས། རྨོག་ཞྭ་ཨ་ནི་འདི་ཚུ་བཙུགས་ཟེར། མནོ་ས་ར་མེད་སེམས་ཁར་ར་མ་དྲན་ཟེར་མས། ཉིནམ་ད་རེས་ཨ་ནི་སྦེ་མགུ་ཏོ་ཁ་ལུ་རྨོག་ཞྭ་འདི་ཚུ་བཙུགས་དགོཔ་ད་ལུ་དེ་ལས་ཏེ་རྨོག་ཞྭ་འདི་ཚུ་བཙུགས་ཏེ་གི་སྦེ་དམག་ཞྭམོ་འདི་ཚུ་བཙུགས་དགོ་མི་འདི་མ་གྱོན་མ་བཙུགས་པར་ཏེ་ཐབས་མེད་ཨིན་པས་ཟེར་སླབ་ཨིན་མས་ལགས། ཨོལ་ལྐོག་ཁར་བཟུམ་ཅིག་འབད་ས་ཅི་རུང་ར་ད་ཨོལ་ལྐོག་ཁ་གི་རྒྱན་ཆ་ཨ་ནི་ཚུ་གི་ཏེ་མུ་ཏིག་གི་ཕྲེང་བ་གཡུ་དང་བྱུ་རུ་ཨ་ནི་ཚུ་གི་མ་གཏོགས་ཅིག་ལུ་དེ་ལས་ཏེ་འཁོར་གསུམ་ཟེར་ཏེ་བཏགས་ནི་འདུག་པ་དམག་རྐྱབ་ད། ཨ་ནི་འདི་ཚུ་ཨོལ་ལྐོག་ཁ་ལུ་དམག་གི་རྒྱན་ཆ་སྦེ་བཏགས་མནོ་ཡི་གི་མནོ་ས་རྩ་དང་སྤུ་ལས་ར་མ་བྱུང་ཟེར་སླབ་མས། ཉིནམ་ད་རེས་ཨ་ནི་བཟུམ་གྱི་བཏགས་དགོ་མི་འདི་ཏེ་བྱུངམ་ད་ལུ་ཏེ་མ་བཏགས་རང་མ་བཏགས་རང་བཏགས་ཨིན་མས་ཟེར་སླབ་མས་ལགས། དེ་ལས་ཏེ་ལག་པ་ལུ་རིན་པོ་ཆེ་གི་མཛུབ་དཀྱི་དང་རིན་པོ་ཆེ་གི་རྡོབ་ཅུ་གསེར་དང་དངུལ་ལས་ཨ་ནི་ཚུ་ལས་གྲུབ་མི་འདི་ཚུ་མ་གཏོགས་ཅིག་ལུ་མདའ་དང་གཞུ་ལག་པར་བཤེད་དེ་གི་སྦེ་ཏེ་དེ་སྦེ་འབད་འོང་ཟེར་མནོ་ཡི་གི་མནོ་ས་ར་མ་བཏང་སེམས་ཁར་ར་མ་དྲན་ཟེར་མས། ཉིནམ་ད་རེས་ལག་པར་མདའ་དང་གཞུ་མ་བཤེད་པར་ཐབས་ར་མིན་འདུག་ཟེར་ཨིན་པས་ལགས། ད་དེ་ལས་ཏེ་དེ་ར་མ་ཚད་དེ་ལས་ཏེ་གཟུགས་ཁ་ལུ་ཡང་དེ་ལས་ཏེ་བར་མཚམས་མེད་པའི་གི་ད་འཇམ་པའི་གི་གོ་ལ་མཛེས་པའི་གི་ཨ་ནི་ཚུ་མ་གཏོགས་ཅིག་ལུ་དེ་ལས་ཏེ་ད་ང་བཅས་ར་གི་ད་ཨམ་སྲུ་བཟུམ་ཅིག་འབད་བ་ཅིན་ཨམ་སྲུ་གི་ཨོམ་འདི་འབག་ནི་གི་དེ་ལས་ཏེ་རྫོང་ཁ་ནང་ཨོ་ཤུབ་ཟེར་སླབ་མས། ཨ་ནི་འདི་ཚུ་གྱོན་ཏེ་མ་གཏོགས་ཅིག་ལུ་ཏེ་གོ་ལ་གཞན་དང་གཞན་དེ་ལས་ཏེ་གྱོན་མི་མནོ་བསམ་མ་བཏང་ཟེར་མས། ཏེ་དམག་ནང་འབདཝ་ད་ལུ་ཏེ་ཨམ་སྲུ་གི་ཨ་ནི་ཨོམ་འདི་འབག་ནི་གི་ཏེ་ཡོད་དོ་མས་ལགས་ཚལ་ཕུ་ཟེར། ཨ་ནི་འདི་ཚུ་མ་གཏོགས་ཅིག་ལུ་ད་རེས་ཨ་ནི་བཙུགས་དགོ་པའི་གི་དུས་ཚོད་ཁར་ཤརཝ་མས། ཐབས་ར་མིན་འདུག་ཟེར་ཨིན་མས་ལགས། ད་དེ་ལས་ཏེ་ལག་པར་མདའ་གཞུ་བཤེད་དེ་གི་སྦེ་དེ་ལས་ཏེ་མདའ་མ་རྐྱབ་པར་ཐབས་མིན་འདུག་ཟེར་སླབ་མས་ལགས། ད་ཧོར་གྱི་ག་ཅི་ལོ་ངེ་གི་ཕོ་བྲང་གི་ཕྱོགས་བཞི་ནང་ལུ་ཧོར་གྱི་ཤན་པ་དང་བ་དུར་དྲག་ཁྲམ་བཞི་བཞི་བཞི་གིས་སྦེ་དེ་ལས་རང་གི་འོག་ལུ་དེ་ལས་དམག་འདི་ཚུ་གཅིག་བ་གཅིག་དྲག་གཅིག་བ་གཅིག་སྡུག་ཙང་ཙང་སྦེ་ད་ཨ་ནི་སྦེ་འཁྱིད་འོང་སྟེ་གི་སྦེ་འབད་ཞིནམ་ད་ཁྲག་གི་རྒྱ་མཚོ་འཁྱིལ། ཆུ་འབབ་རོ་གི་རྩིབས་ཨ་ནི་སྦེ་ཏེ་ལངས་སོ་ལོ་ཟེར་ཨིན་པས་ལགས། མི་གི་མགུ་ཏོ་ཡི་གི་དེ་ལས་ནམ་མཁའ་ལས་སེརཝ་འབབ་སྟེ་ཨིན་མས་ཟེར་སླབ་མས། ཏེ་མི་ཤི་ཤིཝ་གི། ད་དེ་ལས་ཏེ་མི་གི་རྐངམ་གི་བྱོག་བྱོག་བྱོག་གི་དེ་ལས་ཏེ་རི་ལས་མར་དེ་ལས་ཏེ་ཐང་རི་ལས་མར་ལུ་ཏེ་རྡོ་འབབ་སྟེ་རུལ་ཏེ་ཨིན་པས་ཟེར་ཨིན་པས་ལགས། དེ་ལས་ཏེ་རྟ་རྒོད་ཞོན་མི་དམག་ཕར་རྒྱུག་ཚུར་རྒྱུག་བྱིའུ་གི་ཁ་བ་བུ་ཡུག་འཚུབ་དོ་བཟུམ་སྦེ་ཨིན་པས་ཟེར་སླབ་མས། དེ་ལས་གནམ་དགུང་འབད་ནི་འདི་གིས་ཏེ་དམག་གྱངས་ཁ་མང་དམག་གི་གྱངས་མི་ག་ནི་ཁ་ལས་ཀྱི་རླངསམ་འདི་ཚུ་གིས་ནམ་མཁའ་ལས་ཕར་སྤྲིན་འཁྲིགས་ཏེ་ས་སྨུག་སྤུབས་ཏེ་སྦེ་ཨིན་མས་ཟེར་སླབ་མས་ལགས། ད་ཕྱི་གི་མི་ཨིན་ན་ནང་གི་མི་ཨིན་ན་ར་ད་ཧ་མི་གོ་ཟེར་སླབ་མས་ལགས། ད་ཕྱི་གི་མི་ཨིན་ན་ད་ནང་གི་མི་ཨིན་ན་སོ་སོ་སྦེ་ཕྱེ་ནི་གི་དུས་ཚོད་མིན་འདུག་ཟེར་ཨིན་མས་ལགས། ད་ནམ་མཁའ་སྟོངམ་འདི་ཏེ་ས་སྨུག་ཨ་ནི་སྦེ་སྤུབས། བར་སྣང་ཁམས་འདི་ཏེ་སད་ཀྱིས་གང་སྟེ་གི་སྦེ་ད་ཨ་ནི་སྦེ་ཡར་སོ་ལོ་ཟེར་ཨིན་པས་ལགས། ད་ཁཝ་ནང་ཁ་རྐྱབ་ཆརཔ་འདི་ཚུ་རྐྱབ་ཨ་ནི་སྦེ་ཡོད་དོ་མས་ཏེ་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་འདི་ཚུ་ང་བཅས་ར་ཆ་ཁྱབ་ཀྱིས་སྐྱིད་པའི་གི་སྐབས་ལུ་སྐྱིད་པའི་གི་ཚོད་ཟིན་མ་ཤེས་པ་ཅིན་ཨ་ནི་སྡུགཔ་ད་ལུ་དེ་ལས་ཏེ་ཨ་ནི་གི་ཏེ་སྡུག་ནི་གི་སྦྱང་བ་འདི་ཧེ་མ་ལས་མ་འབད་བ་ཅིན་ཏེ་ཨ་ནི་དཀའ་ངལ་ཡོད་ཟེར་མས། ཧེ་མ་ལས་ར་དེ་ལས་ཏེ་ང་དང་རྡོ་དང་མཇལ་སྡོད་མི་འདི་ཚུ་ཏེ་ཉམས་མྱོང་ཡོད་མི་ཚུ་འབད་བ་ཅིན་ཏེ་ལོག་དཀའ་ངལ་མེད་ཟེར་ཨིན་མས་ལགས། ཏེ་འདི་མེན་པ་ཅིན་ཧེ་མ་གནམ་མེད་ས་མེད་སྡོད་སྦེ་ལོག་དཀའ་ངལ་ཆུང་ཀུ་ཅིག་བཟོད་མ་ཚུགས་པར་དེ་ལས་སྟབས་མ་བདེཝ་འདི་ཨ་ནཱ་ལུ་སེམས་ཁམས་ཀྱི་ནད་གཞི་ལུ་ཏེ་ད་རེས་ནངས་པ་འབད་བ་ཅིན་ཏེ་ཌི་པི་རེ་ཤཱན་ཟེར་སླབ་ནི་འདུག། ཨེང་ཛའི་ཊི་ལོ་ཟེར་ལེ་ཤ་སླབ་ནི་འདུག་ལགས། ད་ཨ་ནི་འདི་ཚུ་ག་ར་ཏེ་ཨ་ནི་ལས་བརྟེན་ཏེ་བྱུང་མི་ཨིན་ཟེར་མས། ང་བཅས་ར་ནཱ་ད་རེས་ནངས་པ་ལོག་ཌའུན་ཟེར་འདི་རྐྱབ་ད་དེ་ལས་ཏེ་ཧེ་མ་ལས་ཁྱིམ་ནང་སྡོད་ཆགས་སྡོད་མི་ཚུ་དཀའ་ངལ་མིན་འདུག་སྨོ་ལགས། ཁྱིམ་ནང་སྡོད་ཨ་བུ་ས་ཁར་མི་ནང་ཅིག་མ་འཆམ་མི་འདི་ཚུ་གནམ་མེད་ས་མེད་དཀའ་ངལ་བྱིན་ཏེ་སྨོ་ལགས། ད་ཨ་ནི་བཟུམ་སྦེ་སེང་ལྕམ་འབྲུག་མོ་ཡང་ ཏེ་ལཱ་ཁག་རྐྱབ་པའི་གི་བྱད་ཀྱི་ཤོང་མས་ད། ག་དེ་སྦེ་ཨིན་རུང་ར་མོ་གིས་ད་ཏེ་མོ་ར་དང་བསྟུན་ཏེ་སྦེ་གི་ཏེ་ལན་རྐྱབ་ནི་ཟེར་ལོ་རྒྱུས་མས་ལགས། ད་མོ་ར་གིས་ད་མདའ་བཞི་ཕྱོགས་བཞི་ལུ་རྐྱབ་ཞིནམ་ལས་ཏེ་མོ་བྱོག་ས་ར་མེདཔ་བཟོ་དོ་མས། ད་ཨ་ནི་གིས་འབད་ཞིནམ་ལས་ཏེ་མོ་ལྕེབ་ཤི་ནི་གི་མནོ་བསམ་བཏང་མི་ཟེར་མས་མོ་གིས་ལགས། ད་མོ་གི་མདའ་ཏེ་དང་པ་ར་ཏེ་མདའ་གཅིག་འདུག་ལགས། དང་པོ་མདའ་གཅིག་ཤར་ལུ་རྐྱབ་ནི་ཨིན་ཟེར་སླབ་མས་ལགས། དེ་ལས་ཏེ་འདམ་ཆེན་ཨ་ནི་མདའ་འདི་གི་མིང་ལུ་འདམ་ཆེན་ཐོད་སོ་བདུད་འདུལ་ཟེར་མི་འདི་རྐྱབ་ནི་ཨིན་ཟེར་མས། ཨ་ནི་ཤར་གྱི་ཁ་ཐུག་ལས་མར་རྒྱ་རྒྱ་སྦེ་ཐལ་བ་བརླག་ནི་ཨིན་ཟེར་མས་ལགས། དེ་ལས་མདའ་གཅིག་ཨོ་ནི་འཕེན་ཟེར་ད་ཨ་ནི་འདི་དེ་ལས་སྨྱུག་ཆེན་ལྕགས་ནག་འཕུར་ཤེས་ཟེར་མི་འདི་རྐྱབ་ནི་ཨིན་ཟེར་མས་མདའ་འདི་ལགས། ཨ་ནི་ལྷོ་གི་ཁ་ཐུག་ལས་མར་རྒྱ་རྒྱ་སྦེ་ཐལ་བ་བརླག་ནི་ཨིན་ཟེར་མས་ལགས། ད་དེ་ལས་མདའ་གཅིག་ནུབ་ཀྱི་ཁ་ཐུག་ལུ་བཏང་ནི་ཨིན་ཟེར་མས། མདའ་འདི་འབད་བ་ཅིན་སྒྲོ་ཆེན་བྱ་ལ་འཕུར་ཤེས་ཟེར་མི་འདི་ཨིན་ཟེར་སླབ་མས་ལགས། ནུབ་ཀྱི་ཁ་ཐུག་ལས་མར་རྒྱ་རྒྱ་སྦེ་ཐལ་བ་བརླག་ནི་ཨིན་སྨ་རེ་ཟེར་སླབ་མས་ལགས། ད་དེ་ལས་མདའ་གཅིག་རྐྱབ་ནི་ཨིན་ཟེར་མས་བྱང་གི་ཁ་ཐུག་ལུ། ཏེ་མདའ་འདི་སྟོང་ཆེན་ཤ་ཟ་ཁྲག་འཐུང་ཟེར་མི་འདི་ཨིན་ཟེར། བྱང་གི་ཁ་ཐུག་ལས་མར་རྒྱ་རྒྱ་སྦེ་ཐལ་བ་བརླག་ཞིནམ་ལས་ད་ཨ་ནི་སྦེ་འབད་ནི་ཨིན་ཟེར་མས། ག་དེམ་ཅིག་སྦེ་ཁྱོད་མདའ་བཞིཔོ་འདི་གིས་མར་རྒྱ་རྒྱ་སྦེ་རང་རང་སོ་སོ་གི་ས་གོ་ནང་ལས་ཐལ་བ་བརླག་མ་ཚུགས་པ་ཅིན་ཁྱོད་ཅིག་མདའ་བཞིཔོ་འདི་ལྷ་དང་མིན་པའི་གི་རྟགས་ཨིན་སྨ་རེ་ཟེར། གླིང་གེ་སར་མི་རྒྱལ་པོའི་གི་ཕྱག་མདའ་མེད་པའི་རྟགས་ཨིན་ཟེར། གཞུ་འདི་གཞུ་མཆོག་དཀར་ལ་ཟེར། ཨ་ནི་ལྷ་ཡི་གཞུ་མེན་པའི་རྟགས། གླིང་གེ་སར་རྒྱལ་པོའི་གི་ཕྱག་གཞུ་མེན་པའི་གི་རྟགས་ཨིན་སྨ་རེ་ཟེར། མདའ་འདི་ག་རྐྱབ་ས་ལུ་ཕོག་མ་ཚུགས་པ་ཅིན་ང་སེང་ལྕམ་འབྲུག་མོ་མེན་པའི་གི་རྟགས་ཨིན་ཟེར། དེ་ར་མ་ཚད་ང་མཁའ་འགྲོ་མའི་གི་སྤྲུལ་པ་མེན་པའི་གི་རྟགས་ཨིན་ཟེར། ད་ལྟོ་ཚུན་ཚོད་མཁའ་འགྲོ་མ་ཨིན་ཟེར། མཁའ་འགྲོ་མའི་གི་སྤྲུལ་པ་ཨིན་ཟེར་མིང་བཏགས་བཞག་ཡི་ཟེར་མས། རོགས་ཀྱི་གདོང་ཁར་ཡང་ཞལ་གྱིས་བཞེས་དོ་ཟེར་མས། ཁ་ཕྱེ་ས་ལུ་ཚ་ཁ་མ་ཚུད་པ་ཅིན་ང་མཁའ་འགྲོ་མེན་པའི་གི་རྟགས་ཨིན་སྨ་རེ་ཟེར། ད་ཁྱོད་ར་ལྷ་དང་སྤུན་བཞིཔོ་འདི་གིས་ང་གིས་བཏང་ནི་ཨིན་ཟེར། ད་ཁྱོད་ཀྱིས་ཨེ་མ་རང་གི་མི་ཨིན་ན་རོགས་ཀྱི་མི་ཨིན་ན་དེ་ལས་འདི་གསང་བ་སྤུ་ཨ་ནི་སྦེ་ཐལ་སོང་ལོང་ལོང་སྦེ་ཡོད་དོ་མས། ད་ཨ་ནི་འབད་ནི་འདི་གིས་ངོ་མི་ཤེས་པས་ཟེར། ད་ཁྱོད་ལྷ་དང་ཨིན། དེ་འབད་ནི་འདི་གིས་རང་གི་མི་ཨིན་ན་རོགས་ཀྱི་མི་ཨིན་ན་ཁྱོད་ར་གིས་ཤེས་ཟེར། རང་གི་མི་དང་རོགས་ཀྱི་མི་ངོ་འཛོལ་མ་ཚུགས་པར་སྦེ་ཨ་ནི་ག་ཏེ་འགྱོ་དགོ་པའི་གི་ཐོག་ལུ་མར་ལྷ་དང་ཁྱོད་ར་ཆ་ཁྱབ་ཀྱིས་འགྱོ་དགོ་སྨ་རེ་ཟེར། ད་དམིགས་བསལ་སྦེ་ར་ཅིག་ཐང་རྩེ་གཡུ་འབྲུག་འདི་ཨ་ནི་གིས་འགྱོ་མ་འགྱོ་བ་ཅིན་ཏེ་ཐང་རྩེ་གཡུ་འབྲུག་འོང་པ་ཅིན་ཏེ་མདའ་འདི་བཟུང་ཟེར། དེ་མེན་པ་ཅིན་ག་དང་ག་གི་ཐོག་ལུ་འགྱོ་རུང་ར་དེ་ལས་ཏེ་གཅད་པར་ཤོག་ཟེར། གཏོར་བར་ཤོག་ཟེར། ཨ་ནི་སླབ་མས་ལགས། ད་ཨ་ནི་གི་ཤུལ་བདའ་སྟེ་གི་སྦེ་ད་ང་ལུ་འབད་ཐབས་ག་ནི་མིན་འདུག་ཟེར། ང་སེང་ལྕམ་འབྲུག་མོ་འདི་ཧོར་ལུ་འགྱོ་སྟེ་ང་བྱ་མཁར་ང་རའི་གི་ཕོ་བྲང་འདི་གི་གུ་ལས་མར་ལུ་ལྕེབས་ཏེ་གི་སྦེ་ཤི་སོང་པ་ཅིན་དེ་དྲག་ཟེར། ད་ང་རའི་གི་སྲོག་འདི་འབྱུང་བ་བཞི་ལུ་སྤྲོད་དེ་གི་སྦེ་ང་ཨ་ནཱ་ནང་མར་དེ་ལས་ས་དང་རྡོ་ལུ་འགྱུར་ཏེ་གི་སྦེ་དེ་ལས་ལྕེབས་ཤི་ནི་ཨིན་ཟེར། ད་ཧོར་ལུ་ད་ལྟོ་གི་ལུས་རྟེན་འདི་གི་ཐོག་ལུ་ཧོར་ལུ་འགྱོ་བ་འདི་ང་ད་ལྟོ་གི་མི་ཚེ་འདི་སྐྱེ་བོ་འདི་བརྗེ་ཡར་སོང་པ་ཅིན་སྐྱེ་བོ་འདི་སོ་ཡར་སོང་པ་ཅིན་དྲག་ནི་ཨིན་པས་ཟེར། ད་དེ་འབད་ནི་འདི་གིས་མོ་རང་སྲོག་བཅད་ཤི་ནི་གི་མཆོང་སྟེ་གི་སྦེ་ལྕེབས་ཤི་ནི་གི་ཐག་བཅདཔ་མས་ལགས། ད་མ་དང་མཁའ་འགྲོ་མ་ཁྱོད་ར་ཆ་ཁྱབ་བསུ་བ་ཡོད་པ་ཅིན་དུས་ད་ལྟ་ཉིད་དུ་ར་ཤོག་ཟེར་སླབ་མས་ལགས། འཇའ་དང་འོད་ཀྱི་དར་ལམ་འདི་ཚུ་བརྐྱང་ད་ཟེར་སླབ་མས་ལགས། ང་གནམ་མེད་ས་མེད་སྡུག་བསྔལ་མྱོང་། དེ་ལས་ཏེ་ཐང་ཆད་ར་ཆད་དེ་གི་སྦེ་སེམས་ཁོ་ཐག་ཆོད་ར་ཆོད་ཅི་སྨ་རེ་ཟེར་སླབ་མས་ལགས། དེ་བཟུམ་སྦེ་གི་སྡུག་བསྔལ་མྱོང་དོ་བ་འདི་དོ་འདི་ཤི་ཞིནམ་ལས་དམྱལ་བ་གི་ཟམ་ཆེན་ནང་ལུ་སྐྱེ་ཆོག་རུང་དམྱལ་བའི་གཡུས་ཁར་སྐྱེ་ཆོག་རུང་དགའ་ནི་ཨིན་པས་ཟེར། ད་དབང་ཚད་ག་ནི་མེད་པའི་གི་ཐོབ་ཐང་ག་ནི་མེད་པའི་གི་ཨ་ཞེ་དཔོན་འབདཝ་འདི་ང་དེ་བ་འདི་རང་དང་བསྟུན་ཏེ་སྦེ་གི་དབང་ཚད་དང་ནུས་པ་མེད་པའི་གི་མི་སྤྱང་ཀ་ཅིག་སྦེ་སྡོད་པ་ཅིན་དེ་དགའ་ནི་ཨིན་མས་ཟེར་སླབ་མས་ལགས། སེམས་སྐྱིད་ཏོང་ཏོ་ག་ནི་མེད་པའི་གི་ཨ་ཞེ་དང་དཔོན་འབདཝ་འདི་དེ་བ་འདི་རྒྱལ་ཁབ་བསྐོར་ཏེ་གི་སྦེ་སྤྱང་འཁྱམས་སྡོད་མི་གི་སྦེ་སྡོད་མི་གི་མི་སྦེ་སྐྱེ་ཆོག་རུང་ང་དེ་དགའ་ནི་ཨིན་པས་ཟེར། ད་དེ་སྦེ་ང་དེ་བཟུམ་མའི་གི་དཀའ་སྡུག་མྱོང་བཏང་མ་བཏུབ་ན་དེ་ཏེ་ང་གིས་སྡོད་ར་མི་ཚུགས་ནི་མས་ཟེར། ད་ཁྱོད་ར་གི་གོང་མ་ལྷ་ཆ་ཁྱབ་སྦེ་ཐུགས་མ་ཡེངས་པར་ད་རིས་ང་ལུ་དཔུང་གྲོགས་མཛད་དགོ་ཟེར། མ་དང་མཁའ་འགྲོ་མ་ཆ་ཁྱབ་སྦེ་ཐུགས་མ་ཡེངས་ཟེར། བློ་རྩེ་གཅིག་སྒྲིམ་གྱི་ཐོག་ལས་ད་རིས་ང་ལུ་མགོན་དང་སྐྱབས་མཛད་དགོ་ཟེར། ད་ད་རིས་ན་ཆུང་བུ་མོ་ངེ་གི་སྐྱབས་དང་མགོན་ཏེ་ངེ་གི་མགོ་ཡི་དཔུང་གཉེན་འདི་ཁྱེད་ཆ་ཁྱབ་ལུ་འཚོལ་དོ་སྨ་རེ་ཟེར། ད་གླུ་འདི་གོ་ན་རྣ་ཡི་བདུད་རྩི་ཨིན་ཟེར། གླུ་མ་གོ་བ་ཅིན་གླུ་ལུ་བདེ་བ་མེད་ཟེར། ད་ཁྱེད་ཆ་ར་ནཱ་སྡོད་མི་གི་ཐུགས་ཁ་ལུ་ཨ་ནི་བསྣམས་ད་ཟེར་ཞིནམ་དེ་ལས་མོ་གིས་གླུ་འདི་བཏངམ་དང་དུས་མཉམ་དུ་སྦེ་འབད་ཞིནམ་དེ་ལས་མདའ་ཡར་གོང་ལུ་བཏོན་མི་གི་མདའ་མིང་དེ་རེ་རེ་བཞིན་དུ་བཏོན་མི་འདི་ཚུ་དེ་ལས་ཤར་ལྷོ་ནུབ་བྱང་ཕྱོགས་བཞི་ལུ་རིམ་པ་བཞིན་དུ་རྐྱབ་ད་ལུ་མདའ་འདི་ཚུ་གིས་གློག་འཁྱུག་དོ་བཟུམ་སྦེ་ནམ་མཁའ་ལས་ ཐོག་བབས་ཏེ་གི་སྦེ་འགྱོ་ཡོད་ཤུལ། ཨ་ནི་ཕྱོགས་བཞི་གི་དམག་འདི་ཚུ་ལུ་རྒྱ་རྒྱ་སྦེ་ཏེ་ཐལ་བ་གི་ཐལ་བ་བརླག་བཏང་ཡི་ཟེར་མས། ད་ཨ་ནི་གི་སྐབས་དེ་ལུ་དེ་ལས་མོ་གིས་ཏེ་དམག་འདི་ཚུ་ཏེ་ཐལ་བ་བརླག་སྒྲིལ་བཏང་ད་ལུ་གཞན་ཕར་ཕུད་མི་ཚུགས་དོ་མས་ཏེ། ད་ཨ་ནི་སྦེ་ཕར་ད་བཅུག་པའི་ཤུལ་དམག་འདི་ཚུ་ག་ར་དེ་ལས་ཏེ་གི་དེ་ལས་ཏེ་གཏོར་བཏངམ་ད་ལུ་དེ་ལས་ཕྱོགས་ཤར་གྱི་ཁ་ཐུག་ལུ་རྒྱུག་འོང་ཞིནམ་ལས་ཨ་ནི་ཤར་གྱི་ཧོང་ལས་མར་སྦེ་དེ་ལས་ཏེ་ལྕགས་རི་གི་གུ་ལས་མར་མཆོང་སྟེ་གི་སྦེ་མོ་ལྕེབས་ཤི་སོང་ནི་སྦེ་ཏེ་མོ་གིས་ཨ་ནཱ་མར་མཆོངམ་ད་ལུ་མོ་དང་གཅིག་ཁར་ལུ་བློན་པོ་གུ་རུ་རྒྱལ་མཚན་ཟེར་མི་འདི་ཡོད་པས་ཟེར་མས། ཏེ་ཁོ་ཡང་སེང་ལྕམ་འབྲུག་མོ་གི་རྟིང་བདའ་སྟེ་གི་སྦེ་མདའ་འདི་ཚུ་རྐྱབ་རོགས་འབད་དེ་གི་ཡོད་པས་ཟེར་མས། ད་ཨ་ནི་སེང་ལྕམ་འབྲུག་མོ་གིས་ཤར་གྱི་ཁ་ཐུག་ལས་མར་མཆོང་སྟེ་གི་སྦེ་ལྕེབས་ཤི་ནི་འབདཝ་ད་ལུ་དེ་ལས་ཨ་ནི་ཁོ་གིས་སང་ཉིན་དེ་དེ་ལས་ཁྲབ་ཁ་ལུ་བཤེད་དེ་གི་སྦེ་བཟུང་ཞིནམ་ལས་དེ་ལས་མར་ད་དེ་ལས་མཆོང་མ་བཅུག་ཟེར་ཨིན་པས་ལགས། དེ་ལས་ཏེ་དེ་ཅིག་གི་བར་ན་ཀོ་ལུ་ཏེ་སེང་སེང་ལོང་ལོང་སྦེ་ཁོ་གིས་བཤེད་མོ་གིས་སྤར་ཨ་ནི་སྡོད་པའི་གི་བར་ན་ཀོ་ལུ་ཏེ་བྱང་གི་ཁ་ཐུག་ལས་མར་གྱི་ལྕགས་རི་འདི་ཚུ་རྡོལ། རྩིགཔ་འདི་ཚུ་རྡོལ། སྒོ་འདི་ཚུ་ག་ར་སྟ་རེ་གིས་བརྫངས་ཏེ་གི་སྦེ་འབད་ཞིནམ་དེ་ལས་ཏེ་ཧོར་གྱི་དམག་བྱང་གི་ཁ་ཐུག་ལས་ཏེ་ནང་ན་ལུ་ཤོར་སོ་ཡི་ཟེར་ཨིན་པས་ལགས། ད་ཨ་ནི་བྱང་གི་ཁ་ཐུག་ལུ་གླིང་གི་དཔའ་བརྟུལ་ཁྲོ་རྒྱལ་བེ་དཀར་ཟེར་མི་འདི་ཡོད་ནི་འདི་གིས་ཁོ་གིས་མདའ་དང་གྱི་ཅུང་གི་ཐོག་ལས་སྦེ་དམག་སྟོང་ཕྲག་སྟོང་ཕྲག་སྦེ་དེ་ནང་ལུ་དེ་ལས་བསད་ཅི་ཟེར་མི་ཧོར་གྱི་དམག། ཏེ་བསད་པའི་གི་མཐའ་མ་ལུ་ཁོ་ར་ཧོར་གྱི་བ་དུར་ཧོར་གྱི་ཤན་པ་སྟོབས་ཆེན་གླང་པོ་ཁྲ་འབར་ཟེར་མི་འདི་མས་སྨོ་ལགས། ཨ་ནི་གི་མདུང་ཐེངས་མ་གཅིག་སྤྲིན་དཀར་གཅིག་གི་འོག་ལུ་ཁོ་དེ་ནང་ལུ་ཁོ་ཡང་བསྒྲལ་བཏང་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་དེ་ཅིག་བར་ན་ལུ་དེ་ལས་ཏེ་དམག་ནང་ན་ཤོར་བའི་ངང་ལས་ཏེ་ནུབ་ཀྱི་ཁ་ཐུག་ལས་ནང་ན་ཤོར་འོངམ་ད་ལུ་དེ་ལས་ནུབ་ཀྱི་ཁ་ཐུག་ལུ་མུ་སྤྱང་ཉི་མ་ལྷུན་གྲུབ་ཟེར་མི་འདི་ཡོདཔ་ད་ལུ་ཏེ་ཁོ་གིས་གྱི་ཅུང་གི་ཐོག་ལས་སྦེ་དམག་ཧ་ལམ་ཅིག་བསད་དེ་གི་སྦེ་ཏེ་ཧོར་གྱི་དམག་གི་གདོང་ལེན་འབདཝ་ད་ལུ་ཏེ་ནུབ་ཀྱི་ཁ་ཐུག་ལས་ཧོར་གྱི་བ་དུར་དེ་ལས་ཏེ་མཆོང་ལ་སྨུག་པོ་ཟེར་མི་ཡོད་ནི་འདི་གིས་དེ་གིས་མདའ་རྐྱབ་སྟེ་གི་སྦེ་འབད་ཞིནམ་དེ་ལས་ཏེ་གླིང་གི་དཔའ་བརྟུལ་མུ་སྤྱང་ཉི་མ་ལྷུན་གྲུབ་ཟེར་མི་འདི་དེ་ནང་ལུ་བསད་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཤར་གྱི་སྒོ་དང་ལྷོ་གི་སྒོ་གཉིས་འདི་དེ་ལས་ཏེ་གཏོར་མི་དགོ་པར་དེ་ལས་རང་བཞིན་གྱིས་སྦེ་དེ་ལས་ཏེ་སྒོ་ཕྱེ་སྟེ་གི་སྦེ་ཏེ་ནང་ན་འོང་མི་སྒང་ལས་དེ་ལས་ཏེ་གླིང་གི་དཔའ་བརྟུལ་མུ་བི་ཤི་ཀ་རྒྱང་གྲགས་ཟེར་མི་འདི་དང་འོང་མི་ལྕགས་ཕྲེང་རྔམ་ཆེན་གཉིས་ཀྱིས་ཏེ་ག་དེམ་ཅིག་འཛིང་ཚུགསཔ་འཛིང་འཐབ་ཚུགསཔ་འཐབ་རང་གི་སྲོག་ལུ་ཡང་མ་བལྟ་བར་ད་ཨ་ནི་སྦེ་ཨ་ནི་ཏེ་བཏང་མི་གི་སྐབས་སུ་ལུ་ཏེ་ཧོར་གྱི་དམག་ཡང་ཏེ་སྟོང་ཕྲག་སྟོང་ཕྲག་ཁྲི་ཕྲག་ཁྲི་ཕྲག་སྦེ་ཨ་ནཱ་ལུ་བསད་ད་ཡི་ཟེར་མས། དེ་ལས་ཏེ་མཐའ་མ་ད་ཨ་ནི་ནང་ལུ་ཏེ་ཧོར་དང་ཤར་གྱི་ཁ་ཐུག་ལས་དེ་ལས་ཏེ་ཤན་པ་རྨེ་རུ་རྩེ་དང་དེ་ལས་ཏེ་ཐང་རྩེ་གཡུ་འབྲུག་ཁོང་གཉིས་ཡོད་ནི་འདི་གིས་ཏེ་ཁོང་གཉིས་ཆ་འདི་གིས་སྦེ་དེ་ལས་ཨ་ནི་གླིང་གི་དཔའ་བརྟུལ་གཉིས་འདི་མ་བསད་ཟེར་ཨིན་མས་ལགས། ཏེ་མ་བསད་པར་འབད་ཞིནམ་ཏེ་ཁོང་གཉིས་དེ་ལས་བཟུང་། དེ་ལས་ཏེ་ཐག་པ་གིས་བསྡམས་ཏེ་གི་སྦེ་ཏེ་འཁྱིད་འགྱོ་སྦེ་དེ་ལས་ཏེ་སེང་ལྕམ་འབྲུག་མོ་འདི་བཟུང་ནི་འབདཝ་ད་དེ་ལས་ཏེ་བཟུང་མ་ཚུགས་པར་ང་བཅས་ར་འབད་བ་ཅིན་ཁྱིམ་གྱི་ཐོག་ཡར་སོ་སོ་ཁ་ལས་ཨེ་ཁུག་ཁ་ལས་འཛེགས་ཏེ་གི་སྦེ་ཏེ་ཡར་ལས་ཡར་སོ་ཡི་ཟེར་ཨིན་པས་ལགས། ད་ཨ་ནཱ་ལུ་དེ་ལས་ཏེ་འཛེགས་ཏེ་གི་སྦེ་དེ་ལས་ཁྱིམ་ཆུང་ཀུ་ཅིག་འདུག་ཟེར་མས། ད་ཨ་ནི་ནང་ལུ་སྒོ་གཅིག་ར་འབད་ནི་འདི་གིས་ཏེ་ཕར་ནང་ན་ལུ་ཐར་མི་ཚུགས་པར་ཏེ་གནམ་མེད་ས་མེད་ལཱ་ཁག་སྦེ་འདུག་ཟེར་མས། ད་ཨ་ནི་གི་གུ་ལས་མར་ཏེ་ཨེ་ཁུག་ལས་མར་བལྟ་སྟེ་གི་སྦེ་དེ་ལས་ཏེ་ཡར་ལས་མར་དེ་ལས་ཏེ་གླིང་འདན་མ་གི་འོག་ལས་ཨིན་མས་ལགས། ཨ་ནི་དམག་དཔོན་གུ་རུ་རྒྱལ་མཚན་ཟེར་མི་འདི། ད་ཨ་ནི་ཁོ་གིས་སྦེ་ཏེ་ཡར་ལས་མར་ལུ་རྡོ་དམག་གི་ལག་ཆ་རྣམ་པ་སྣ་ཚོགས་འདི་ཚུ་ག་ཐོབ་སྦེ་རྐྱབ་ད་ལུ་དེ་ལས་ཏེ་ཧོར་གྱི་ཤན་པ་གི་གྲལ་ཁ་ལས་ཤན་ཆུང་ཚལ་རྩེ་ཟེར་མི་འདི་ཨ་ནི་གིས་གཙོས་པའི་གི་ཏེ་ཧོར་གྱི་དམག་མང་ཤོས་ཅིག་དོ་རུང་ཨ་ནཱ་ལུ་དེ་ལས་ཤི་སོ་ཡི་ཟེར་ཨིན་མས་ལགས། ད་དེ་ལས་ཏེ་མར་ལས་ཡར་བལྟ་སྟེ་གི་སྦེ་མཐའ་མ་དེ་ལས་ཏེ་དོ་རུང་ཧོར་གྱི་བ་དུར་ཤན་པ་དེ་ལས་ཏེ་མཆོང་ལ་སྨུག་པོ་ཟེར་མི་འདི་གིས་ཏེ་མདའ་ཅིག་བཏངམ་ད་ལུ་ད་ཨ་ནི་གི་ཏེ་མདའ་འདི་གི་ཁ་ལུ་སྦེ་དེ་ལས་ཏེ་གླིང་གི་དཔའ་བརྟུལ་དེ་ལས་ཏེ་འདན་མ་གུ་རུ་རྒྱལ་མཚན་འདི་ཨ་ནི་ནང་ལུ་དེ་ལས་ཏེ་གྲོངས་ད་ཡི་ཟེར་མས། ད་ཨ་ནི་ནང་ལུ་དཔའ་བརྟུལ་ཡོད་རུང་མེད་རུང་དཔའ་བརྟུལ་ལྔ་ར་ཨིན་མས། ཏེ་གསུམ་འདི་ཏེ་ད་ཅི་ནས་གྲོངས་ད་ཡི། ཏེ་གཉིས་འདི་བཟུང་ཅི་སྨོ་ལགས། ད་དེ་ལས་ཏེ་ཨེ་ཁུག་ཁ་ལས་ཡར་བལྟ་འཛེགས་ཏེ་གི་སྦེ་དེ་ལས་ཏེ་གཅིག་ཤུལ་གཉིས་ཤུལ་སྦེ་ཡར་འོངམ་ད་ལུ་ཏེ་དང་པ་ར་ཐང་རྩེ་གཡུ་འབྲུག་ལྷོད་སོ་ལོ་ཟེར་ཨིན་མས་ལགས། དེ་ལས་དེ་གི་ཤུལ་བདའ་སྟོབས་ཆེན་གླང་པོ་ཁྲ་འབར་འདི་ལྷོད་ཅི་ཟེར་མས། དེ་ལས་དེ་གི་ཤུལ་བདའ་སྟེ་གི་སྦེ་བ་དུར་མཆོང་ལ་སྨུག་པོ་འདི་ལྷོད་ཅི་ཟེར་མས། དེ་ལས་ཤུལ་མ་ཤུལ་མ་ར་ཏེ་ཤན་པ་རྨེ་རུ་རྩེ་འདི་དེ་ལས་ཏེ་ཨ་ནི་ནང་ལུ་སེང་ལྕམ་འབྲུག་མོ་ཡིབ། སེང་ལྕམ་འབྲུག་མོ་བཟུང་སྡོད་ས་འདི་བཟུང་སྡོད་ས་འདི་ནང་ལུ་ད་ཨ་ནི་སྦེ་ལྷོད་ཅི་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་དེ་ལས་ཏེ་སེང་ལྕམ་འབྲུག་མོ་དང་དེ་ལས་ཏེ་ག་ཅི་ལོ་སེང་ལྕམ་འབྲུག་མོ་འདི་གིས་དེ་ལས་ཏེ་མོ་ཙིགཔ་ཟ་སྟེ་གི་སྦེ་མར་ལས་གྱི་ཅུང་བཏོན་ཞིནམ་ལས་བ་དུར་མཆོང་ལ་སྨུག་པོ་དང་སྟོབས་ཆེན་གླང་པོ་ཁྲ་འབར་གཉིས་ཀྱི་གདོང་འགྱིམ་སྟེ་གི་སྦེ་ཐེ་ཚོམ་ག་ནི་མེད་པར་སྦེ་དེ་ལས་ཏེ་མཆོང་ཡི་ཟེར་ཨིན་པས་ལགས། དེ་ལས་ཏེ་ཁོང་གཉིས་ཀྱིས་ཏེ་མོ་ལུ་དེ་ལས་ཏེ་ལན་མ་རྐྱབ་པར་སྦེ་རྒྱབ་བཤུད་རྐྱབ་སྟེ་གི་སྦེ་ཚུར་རྒྱབ་བཤུད་རྐྱབ་སྟེ་གི་སྦེ་དེ་ལས་དེ་སྦེ་སྡོད་ད་ཡི་ཟེར་ཨིན་པས་ལགས། དེ་ལས་ཁོང་གཉིས་ཀྱིས་དེ་ལས་ཏེ་གཅིག་གིས་གཡས་ལས་སྦེ་གཅིག་གིས་གཡོན་ལས་སྦེ་འབད་ཞིནམ་ཡར་འཛུལ་མར་འཛུལ་ཏེ་ཅིག་བར་ན་ཀོ་ལུ་དེ་ལས་ཏེ་ཁོང་གཉིས་ཆ་སྟེ་གི་སྦེ་སེང་ལྕམ་འབྲུག་མོ་འདི་གིས་དེ་ལས་ཏེ་ལག་པ་གཡས་དང་གཡོན་ཁ་ལས་དེ་ལས་བཟུང་ཅི་ཟེར་ཨིན་པས་ལགས། དེ་ལས་ཏེ་ཨ་ནི་སྦེ་སྡོད་པའི་བར་ན་ཀོ་ལུ་དེ་ལས་ཏེ་ཐང་རྩེ་གཡུ་འབྲུག་གིས་རྒྱབ་ཁ་ལས་ཕར་སྦེ་ཙང་བཏང་འོང་མི་ཤུལ་ཏེ་སེང་ལྕམ་འབྲུག་མོ་གིས་ཁོང་གཉིས་ཀྱི་གདོང་ཁྱིམ་མཆོང་བའི་བར་ན་ཀོ་ལུ་ཐང་རྩེ་གཡུ་འབྲུག་གིས་རྒྱབ་ཁ་ལས་སྦེ་འབད་ཞིནམ་དེ་ལས་ཏེ་ཕངམ་བཏབ་སྟེ་གི་སྦེ་དེ་ལས་སེང་ལྕམ་འབྲུག་མོ་འདི་དེ་ནང་ལུ་བཟུང་ཅི་ཟེར་ཨིན་མས་ལགས། བཟུང་ཞིནམ་དེ་ལས་ཏེ་མོ་སྤར་མ་ཐལ་བར་སྡོད་པའི་བར་ན་ཀོ་ལུ་དེ་ལས་ཏེ་ད་སྟོབས་ཆེན་གླང་པོ་ཁྲ་འབར་འདི་དང་བ་དུར་མཆོང་ལ་སྨུག་པོ་གཉིས་འདི་གིས་གཅིག་གིས་གཡས་ལས་སྦེ་གཅིག་གིས་གཡོན་ལས་སྦེ་འབད་ཞིནམ་ཏེ་མོ་གི་ལགཔ་འདི་སེང་ལྕམ་འབྲུག་མོ་གི་ཕྱག་གཉིས་འདི་དར་གྱིས་སྦེ་དར་དཀརཔོ་གིས་སྦེ་དེ་ལས་ཏེ་སྤར་མ་ཐལ་བར་སྦེ་སྒྲིང་སྒྲི་སྦེ་དེ་ལས་ཨ་ནཱ་ཏེ་བསྡམས་ད་ཡི་ཟེར་མས། ད་ཨ་ནཱ་བསྡམས་ཞིནམ་ཏེ་མོ་གི་སྐུ་གཟུགས་ཁ་ལུ་དེ་ལས་ཏེ་ཁྲབ་དང་འཁོར་གསུམ་དམག་གི་རྒྱན་ཆ་འདི་ཚུ་ཏེ་ཡོདཔ་ཏེ་མོ་ཨ་ནི་འདི་ཚུ་ག་ར་ཕུད་འབད་ཞིནམ་ཏེ་འདི་ཚུ་གེ་སར་རྒྱལ་པོའི་གི་དེ་ལས་ཏེ་གོ་ཁྲབ་དང་མཚོན་ཆ་འབད་ནི་འདི་གིས་ད་ཨ་ནི་འདི་ཚུ་ག་ར་རྡོ་ལུ་བཏབ། རྡོ་ཁར་བཀལ། གཏུབ་གཏུབ་གཏུབ། དཀྲུམ་གཏུབ་དཀྲུམ། བཅག་གཏུབ་བཅག། ད་ཨ་ནི་སྦེ་མ་བཏུབ་སྦེ་བཟོ་བཞག་འབད་ཞིནམ་དེ་ལས་ཏེ་མོ་ར་ཡར་ལས་མར་སྦེ་དེ་ལས་ཏེ་འཁྱིད་དེ་གི་སྦེ་དེ་ལས་མར་དེ་ཁ་ལས་ཏེ་ཧོར་གྱི་དམག་གིས་གང་ར་གང་འདི་འདི་ག་ར་ཧོར་གྱི་དམག་ཨིན་མས་ལགས། ད་དེ་ལས་ཏེ་མར་འཁྱིད་འབད་ཞིནམ་ཏེ་དེ་ནང་ལུ་ཤིང་རྟ་འཕུར་ཤེས་ཟེར་ཡོད་དོ་མས། ཏེ་ཤིང་རྟ་ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ག་རི་མས། ཏེ་དང་ཕུ་འབད་བ་ཅིན་ཤིང་རྟ་འདི་མས། ཨ་ནི་ནང་བཙུགས་འབད་ཞིནམ་དེ་ལས་ཏེ་སྐུ་གཟུགས་ཁ་ལུ་ཡང་ཏེ་ན་བཟའ་འདི་དེ་ལས་ཏེ་ཨ་སྟག་གིས་མོ་རའི་གི་རྒྱན་ཆ་ག་ཨིན་མི་འདི་གྱོན། དེ་ལས་ལྷག་པར་དུ་ཏེ་རྒྱན་ཆ་འདི་དེམ་ལུ་སྐུ་གཟུགས་ཁར་གསོལ་སྦེ་འབད་ཞིནམ་ཏེ་དེ་གི་ཞོར་ཁ་ལུ་དེ་ལས་ཏེ་ནག་ཆུང་ཏེ་སྒྲོན་ནེ་གི་དེ་ལས་ཏེ་གོ་ལ་ལེགས་ཤོམ་སྦེ་གྱོན་ནི་མི་ཚུ་ཕུད་དགོ། ཏེ་མོ་བྱ་རོག་གི་ཚུལ་གྱིས་སྦེ་མོ་གི་གཟུགས་ཁ་ལུ་ཏེ་གོ་ལ་འདི་ཚུ་རྔམ་ཏོག་ཏོ་འདི་ཚུ་གྱོན་བཅུག་སྦེ། ད་དེ་ལས་ཏེ་ཨ་ནི་སེང་ལྕམ་འབྲུག་མོ་དེ་ལས་གཡོག་མོ་གསུམ་དང་བཅས་པའི་ཤིང་རྟ་འདི་ནང་ལུ་བཙུགས་སྦེ་སོང་སྦེ་དེ་ལས་ཏེ་འཁྱིད་འགྱོ་ཡི་ཟེར་མས། དེ་ལས་ཏེ་འཁྱིད་འགྱོ་བའི་ཤུལ་ཁ་ལུ་དེ་ལས་ཏེ་རྫོང་ལྷ་འབྱོར་འདི་ཚུ་གཏོར། དེ་ལས་དེ་ནང་གི་དེ་ལས་ཏེ་ད་ང་བཅས་བཟུམ་འབད་བ་ཅིན་ནང་རྟེན་ཡོད་ན་མེད་ན་དེ་ལས་ཏེ་ཡོད་ཟེར་སླབ་མས་ལགས། གསེར་གྱི་སྐུ་གསེར་སྐུ་རྒྱུ་གསེར་ལས་གྲུབ་གྲུབ་པའི་གི་སངས་རྒྱས་སྟོན་པ་ཤཱཀྱ་ཐུབ་པའི་གི་སྐུ་ཡོད་ཟེར་མས། ཨ་ནི་དེ་ལས་ཏེ་དངུལ་གྱི་འཕགས་པ་སྤྱན་རས་གཟིགས་ཀྱི་སྐུ། དེ་ལས་ཏེ་གཡུ་རྒྱུ་གཡུ་ལས་གྲུབ་པའི་གི་རྗེ་བཙུན་སྒྲོལ་མའི་གི་སྐུ། དེ་ལས་རྒྱུ་བྱུ་རུ་ལས་གྲུབ་པའི་གི་ཚེ་དཔག་མེད། དེ་ལས་རྒྱུ་དུང་དཀར་ལས་གྲུབ་པའི་གི་རིན་ཆེན་བུམ་པ་ཟེར། ཨ་ནི་འདི་ཚུ་ག་ར་འཐུ་འབག། དེ་ལས་ཏེ་ཁྲིམས་དུང་ཏེ་ཁྲིམས་ཀྱི་རྔ་དུང་། དེ་ལས་ཏེ་མེ་ཁྲིམས་དུང་དར་ཁྲ་ཕྱུག་མོ་ཟེར། ད་འདི་ཚུ་རྒྱུ་ནོར་ལོངས་སྤྱོད་ཀྱི་མིང་ཨིན་མས་ལགས། ཆོས་དུང་ལྷ་ལྡན་དཀར་པོ་ཟེར། ཐམ་ཀ་རིན་ཆེན་འབར་བ་ཟེར། ཨ་ནི་འདི་ཚུ་གླིང་ལུ་ཏེ་དབང་ཡིན་གྱི་ཏེ་ཁྲིམས་དང་འབྲེལ་ཡིན་གྱི་དེ་ལས་ཏེ་ཁྲིམས་ཀྱི་དུང་ཨིན་པས། དེ་ལས་ཏེ་ཨ་ནི་འདི་ཚུ་ཨིན་པས་ལགས། དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཐིའུ་ད་རེས་ནངས་པ་འབད་བ་ཅིན་སིལ་ཟེར་སླབ་མས། ཨ་ནི་འདི་ཚུ་ལུ་བདེ་གཤེགས་བཀྲ་ཤིས་བུམ་པ་ཟེར། བུམ་ཆུང་བདུད་རྩི་འཁྱིལ་བ་ཟེར། སྟག་སྒམ་རྣམ་སྲས་བང་མཛོད་ཟེར། ཨ་ནི་འདི་ཚུ་ཏེ་ག་ར་ཏེ་འབག་མ་ཚད་དེ་ལས་ཏེ་བང་མཛོད་ནང་ལས་གསེར་དང་དངུལ་ཟངས་ལྕགས་མཚལ་སྣག་རྩི་གིས་བྲིས་པའི་གི་དེ་ལས་ཏེ་མཚལ་དང་སྣག་རྩི་གིས་བྲིས་པའི་བཀའ་འགྱུར་འདུག་ཟེར་མས། ད་ཨ་ནི་འདི་ཚུ་འཐུ་འབག་སུ་འབག་འབག་མ་སུ་དེ་མི་དང་ཨ་ནི་བཟུམ་སྦེ། ད་དེ་ལས་ཏེ་དེ་ནང་གི་ཏེ་རྒྱུ་ནོར་ལོངས་སྤྱོད་མདོར་བསྡུ་བ་ཅིན་དེ་ལས་ཏེ་རྒྱུ་ནོར་ལོངས་སྤྱོད་དེ་ལས་ཏེ་ག་ཅི་ལོ་མ་འདྲཝ་ཁག་སྟོང་ཁྲི་དྲུག་ཨ་ནི་སྦེ་འདུག་ཟེར་མས། ཨ་ནི་འདི་ཚུ་ག་ར་བཏོན་ཞིནམ་ལས་དེ་ལས་ཏེ་ཧོར་གྱི་ཁ་ཐུག་ལུ་དེ་ལས་ཏེ་འབག་སོང་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཤིང་རྟ་འདི་ཚང་ངེ་བཏོན་བཏང་སྟེ་གི་བར་ན་ལུ་གླིང་གི་དཔའ་བརྟུལ་འདི་ཚུ་དང་འདི་ཚུ་མཐོང་གི་འདུག། ཚང་ངེ་བཏོན་ད་དེ་གི་སྦེ་གླིང་གི་ས་གོ་བྱིན་རི་ལྷ་རྩེ་ཟེར་མི་འདི་གི་ཁ་ཐུག་ལུ་མར་འབད་ཞིནམ་དེ་ལས་སྐྱེས་པ་དཔའ་བོ་འདི་ཚུ་གིས་མདའ་རྐྱབ་དོ་བཟུམ་སྦེ་བྱ་འཕུར་ཏེ་འཕུར་ཏེ་གི་སྦེ་ད་ཨ་ནི་སྦེ་བཟུང་འབག་ཡར་སོ་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་སུ་ལུ་ཧོར་གུར་དཀར་འདི་གུར་དཀར་གྱིས་གཙོས་པའི་གི་དེ་ལས་ཏེ་དཔོན་དག་པ་ཅིག་ད་ཨ་ནི་གེ་སར་རྒྱལ་པོའི་གི་ཕོ་བྲང་སྤྱོད་པ་སྨོ་ལགས། སེང་ཕྲུག་སྟག་རྩེ་ཟེར། ད་ཨ་ནི་དང་ཐག་ཉེ་སུ་སྦེ་ཡོད་དོ་མས། ཏེ་སེང་ལྕམ་འབྲུག་མོ་གི་ཕོ་བྲང་འདི། ད་ཨ་ནི་གི་ཟུར་ཁ་ལས་སྤོ་ཏོ་ཅིག་ཡོད་དོ་མས། ད་ཨ་ནི་ཁ་ལས་ད་ལྟ་སེང་ལྕམ་འབྲུག་མོ་གི་ཕོ་བྲང་འདི་གཏོར། ཨ་ནི་སྦེ་འབདཝ་ད་ལུ་ཁོང་བལྟ་ཡོད་ནི་བལྟ་སྡོད་ནི་འདི་གིས་ག་དེ་སྦེ་འབད་དོ་ག་ཟེར་ཏེ་བལྟ་སྡོད་དོ་མས་ཁོང་། ཨ་ནི་ནང་ལས་ཏེ་བལྟ་སྡོདཔ་ད་དེ་ལས་ཏེ་བྱ་མཁར་གཏོར་ཕོ་བྲང་འདི་གཏོར་ཞིནམ་ལས་སེང་ལྕམ་འབྲུག་མོ་འདི་བཟུང་འབག་ ཐོབ་ཨ་ནི་སྦེ་མཐོང་ཞིནམ་ལས་དེ་ལས་ཏེ་གུར་དཀར་རྒྱལཔོ་འདི་ཏེ་ག་ར་བྲོས་ར་འདྲེན་མ་ཚུགས་པར་ཏེ་ཁོ་རའི་གི་རྟ་དྲིན་ཆིབས་རྟ་བྲན་མོ་ཉི་མ་གུ་ཆོད། ཨ་ནི་ཁར་ཞོན་སྦེ་འབད་ཞིནམ་ཏེ་ནཱ་ལས་མར་དམག་གི་ཐུགས་བཀོད་རྒྱ་བཏང་ནི་གི་ཏེ་ང་བཅས་ར་བཟུམ་ཅིག་འབད་བ་ཅིན་དམག་རྐྱབ་ནི་གི་མེན་པར་དམག་བཞག་དགོ་པའི་གི་བརྡ་མཚོན་ནི་གི་སྦེ་ཟངས་དུང་ཡོད་དོ་མས། ཨ་ནི་འདི་ཕུ་ཟེར། ད་དམག་ཚུར་ལོག་ཟེར་ཨ་ནེམ་ཅིག་སྦེ་བཞག་ཟེར། ཨ་ནི་སྦེ་གི་དེ་ལས་ཏེ་བརྡ་བཏང་བཞག་པའི་ཤུལ་ཁོ་ར་ཏེ་ཚུར་ལོག་ལོག་སྦེ་ཏེ་འགྱོ་དོ་ཟེར་ཨིན་པས་ལགས། ད་ཨ་ནི་དམག་དུང་འདི་ཕུ་བ་དང་དུས་མཉམ་དུ་དེ་ལས་ཏེ་དམག་འདི་ཚུ་ཏེ་ཁ་ཐོག་རྐྱབ་མགུ་ཐོག་རྐྱབ་སྟེ་གི་སྦེ་དེ་ལས་ཏེ་ལམ་ཡང་ཐོབ་མ་ཐོབ་ས་ཅིག་སྦེ་འབད་ཞིནམ་དེ་ལས་ཏེ་ཧོར་གྱི་དམག་འདི་ཚུ་གླིང་ལས་ག་ར་ཚུར་ད་དེ་ལས་ཏེ་ལོག་སྟེ་གི་སྦེ་ཏེ་དོ་རུང་ཧོར་གྱི་ཁ་ཐུག་ལུ་དམག་འདི་ཚུ་རིམ་པ་བཞིན་དུ་སྦེ་ཤར་ལམ་ཤར་ཏེ་གི་སྦེ་ཏེ་འགྱོ་ནི་འགོ་བཙུགས་ཡི་ཟེར་ཨིན་པས་ལགས། ད་ཧོར་གྱི་དམག་མཇུག་བསྡུ་ར་བསྡུ་ད་རུང་ཏེ་དམག་གི་ཏེ་ཤུལ་ཤུལ་འགྲིམ་མི་བཟུམ་སྦེ་ད་གུར་དཀར་རྒྱལཔོ་ཁོ་རའི་གི་སྲས་ལྷ་བུ་ལེགས་པ། དེ་ལས་ཧོར་གྱི་རྒྱལཔོ་མགར་ཆོས་དར་རྒྱལ་པོ་ཟེར་མི་འདི་ཏེ་གུར་ནག་རྒྱལཔོ་འདི་དེ་ལས་ཏེ་སྟོང་འཁོར་འབྲུག་སྒྲ་ཟེར་ཨ་ནི་ཁོང་བཞི་གིས་སྦེ་འབད་ཞིནམ་དེ་ལས་ཏེ་དམག་གི་མཇུག་སྒྲིལ་ཏེ་གི་སྦེ་དེ་ལས་ཏེ་ཁ་ཡར་བལྟ་སྟེ་ཡུད་ཐེངས་ཅིག་སོང་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་དམག་ལོག་འགྱོ་མ་ཚུགས་ཚུན་ཚོད་ནང་འཁོད་ལུ་ཏེ་ཁོང་ཡང་རྫོང་གཞན་མི་འདི་ཚུ་ཕྱི་ཁ་ལས་ཧོར་གྱི་དམག་གིས་བསྐོར་ཡོད་ནི་འདི་གིས་ཏེ་ཕྱི་ཁར་ཐོན་མ་ཚུགས་པར་ཏེ་དམག་འཐབ་སྟེ་འདུག། ད་ཨ་ནི་སྦེ་ཡུད་ཐེངས་ཅིག་གི་རྒྱབ་ལས་ཁོང་རྒྱབ་ཐེངས་ཤུལ་མ་ལུ་དེ་ལས་ཏེ་དང་པ་ར་དེ་ལས་ཏེ་དར་འཕེན་དང་དཔའ་གསར་ཟླ་བ་ཟེར་མི་གཉིསཔོ་འདི་ཨ་ནི་ཧོད་ཅིག་ཟེར་མི་གླིང་གི་དཔའ་ཐུལ་ཚུ་གི་གྲལ་ཁ་ལས་དེ་ལས་ཏེ་དར་འཕེན་དུག་གི་སྡོང་པོ་འདི་དང་དཔའ་གསར་ཟླ་བ་གཉིས་ཏེ་གཅིག་ཤུལ་གཉིས་ཤུལ་སྦེ་ད་ཨ་ནི་སྦེ་ལག་པ་ལུ་མདུང་ཏེ་སྤྲིན་དཀར་འདི་ཚུ་བཤེད་སྦེ་དེ་ལས་ཧེ་མ་ལུ་ཐོན་འོང་ཡི་ཟེར་ཨིན་པས་ལགས། དེ་ལས་འདི་ཚུ་གི་ཤུལ་དང་རིམ་པ་བཞིན་དུ་ཏེ་གླིང་གི་དཔའ་ཐུལ་འདི་ཚུ་ཏེ་རིམ་པ་བཞིན་དུ་ཐོན་འོངམ་ད་ལུ་བར་ན་ཁོ་ཚ་སི་ཅིག་ཁ་ལས་ཕར་ལུ་ཏེ་རྒྱ་ཚ་ཞལ་དཀར་འདི་དེ་ལས་ཏེ་གནམ་མེད་ས་མེད་ནམ་མཁའ་ལས་སེརཝ་ཡར་ཏེ་ཡར་ཏེ་གི་སྦེ་ཏེ་དེ་ལས་ཏེ་ས་ཁ་ལས་ཆུའི་རྦ་རླབས་འཁྲུགས་ཏེ་གི་སྦེ་ཏེ་ཨ་ནི་སྦེ་མཆོང་སྟེ་གི་སྦེ་ཏེ་འོང་ཡི་ཟེར་ཨིན་པས་ལགས། ཏེ་དོ་རུང་དེ་གི་སྐབས་ལུ་ཅིག་ག་ར་གནམ་མེད་ས་མེད་དགོངསམ་ཁྲེལ་ཙིགཔ་ཟ་ང་རྒྱལ་ཕྲག་དོག་ལངས་ཏེ་གི་སྦེ་གཅིག་གིས་གཅིག་གི་ལུ་བསྟུན་གྲོས་རྐྱབ་ནི་དང་གཅིག་གིས་གཅིག་ལུ་ཇོ་ཁོ་འདི་ཚུ་དྲི་ནི་ཟེར་གྱི་ལོ་རྒྱུས་ག་ནི་མིན་འདུག་ཟེར་ཨིན་པས་ལགས། ཏེ་ལྷག་པར་དུ་དཔའ་བོ་རྒྱ་ཚ་ཞལ་དཀར་འདི་ཧིང་གིས་ར་དགོངསམ་ཁྲེལ་ཏེ་གི་སྦེ་གསུང་བྱོན་ནི་གི་ལོ་རྒྱུས་ར་མེད་པར་དོ་རུང་ཧོར་གྱི་དམག་རྟིང་བདའ་སྟེ་གི་སྦེ་གནམ་མེད་ས་མེད་འགྱོ་ནི་གི་རྩིས་རྐྱབ་སྟེ་འབདཝ་ད་ལུ་ཏེ་གླིང་གི་བློན་ཆེན་ཏེ་འདན་མ་བྱང་ཁྲ་འདི་གིས་རྟ་གི་ཐུ་ཁ་ལས་བཤེད་དེ་གི་སྦེ་དེ་ལས་རྩ་དང་སྤུ་ལས་ར་བཏང་མ་བཏུབ་པར་རྟ་ཁ་འདི་གིས་ཚུར་བཀོ་བཞག་ཅི་ཟེར་ཨིན་པས་ལགས། དེ་ཅིག་གི་བར་ན་ལུ་དེ་ལས་ཏེ་དཔའ་ཐུལ་གཞན་མི་འདི་ཚུ་ག་ར་འཛོམས་ཏེ་གི་སྦེ་དེ་སྦེ་ངང་ལས་དེ་ལས་ཏེ་རྒྱ་ཚ་ཞལ་དཀར་འདི་ཏེ་ང་བཅས་བཟུམ་ཅིག་འབད་བ་ཅིན་ཏེ་དགོངསམ་ཁྲེལ་མིག་ཏོ་ནང་ལས་མིག་ཆུ་འདི་ཚུ་ཆརཔ་བབས་ཏེ་གི་སྦེ་ཏེ་ཨ་ནི་སྦེ་སྡོད་སྦེ་འབད་ཞིནམ་དེ་ལས་ཏེ་བཏང་མ་བཏུབ་པའི་ངང་ལས་ཏེ་དེ་ལས་ཏེ་དགོངསམ་ཁྲེལ་ཏེ་གི་སྦེ་དེ་ལས་དཔའ་བོ་རྒྱ་ཚ་ཞལ་དཀར་འདི་གིས་ད་ང་བཅས་བཟུམ་ཅིག་འབད་བ་ཅིན་ད་བཀའ་བཀྱོན་ཚོགས་བདའ་བཏང་མི་གི་དེ་ལས་ཏེ་གླུ་ཅིག་བཏང་ཡི་ཟེར་མས། ཡ་ཁོ་རེ་ཟེར། ཁྱེད་གླིང་གི་དཔའ་ཐུལ་ཨམ་བཟུམ་ཚུ་ཟེར་སླབ་མས། གླིང་གི་དཔའ་ཐུལ་ཨམ་བཟུམ་དོང་ནང་འཛུལ་ཏེ་ར་ཡིབ་སྟེ་ར་སྡོད་མི་གི་ཨ་ནི་ཆ་ཁྱབ་ཟེར་སླབ་མས། ཁྱེད་ཆ་ཁྱབ་ཀྱིས་ཇོ་ཁོ་འདི་ལུ་བསྟུན་ཞིན་ན་སྦེ་ད་ག་དེ་སྦེ་འབད་དེ་ཟེར། ད་ཚར་ཅི་མེན་ན་ཟེར། ད་ལཱ་ངན་པ་ཨ་ནེམ་ཅིག་ལུ་ཐུག་ཅི་ཟེར། ད་ག་ར་ཚར་དེ་མེན་ན་ཟེར། ད་དེ་སྦེ་ར་བཞག་ནི་ཨིན་ན་ཟེར། དེ་གི་རྟིང་བདའ་མ་འགྱོ་བར་ར་དང་ཟེར་ང་བཅས་འབད་བ་ཅིན་རྒྱབ་སྐྱོར། དེ་གི་རྟིང་བདའ་སྟེ་གི་སྦེ་ཨིན་ཨིན་དང་མེན་མེན་བཟོ་མི་སྦེ་མི་འགྱོ་བར་དེ་སྦེ་སྡོད་ནི་ཨིན་ན་ཟེར། ག་དེ་སྦེ་འབད་ནི་ཟེར། ག་དེ་སྦེ་ཟེར་མི་འདི་སྨོ་ཟེར། ཨ་ནི་ཚུན་ཚོད་ནང་འཁོད་ལུ་དེ་ལས་ཏེ་ད་སྐྱེ་ས་སྐྱེ་བཅུག་མི་འདི་ཁྱེད་མི་ག་དང་ག་གི་ཇོ་ཁོ་ཨིན་སྨོ་ཟེར། ག་དང་ག་གི་ལན་སྨོ་ཟེར། ཟེར་ཞིནམ་ཏེ་ད་ཨ་ནི་གི་ཁྱེད་ཨ་ནི་དང་ཨ་ནི་གི་ལན་ཨིན་སྨ་རེ་ཟེར་གི་ད་མདོར་བསྡུ་བ་ཅིན་དགོངསམ་ཁྲེལ་ཏེ་གི་སྦེ་དེ་ལས་ཏེ་བཀའ་བཀྱོན་གྱི་གླུ་འདི་ཏེ་རྒྱ་ཚ་ཞལ་དཀར་འདི་གིས་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། ད་གླུ་འདི་ནང་ལུ་ད་ནཱ་ལས་མར་ཏེ་གླུ་ལ་ཐང་གསུམ་མ་བླངས་ན། སྟོང་པའི་ངང་ལ་མི་ཁུག་སྟེ། ཐ་ལ་ལན་གསུམ་མ་བོས་ན། སྨྲ་བརྗོད་ཚིག་ནི་མི་འགྲུབ་དོ་ཟེར། གོམ་གསུམ་གོམ་པ་མ་སྤོས་ན། ཐེམ་པའི་ཕྱི་ནང་མི་འགྱེལ་དོ་ཟེར། ཏེ་གོམ་མ་སྤོ་བ་ཅིན་ལཱ་འགྱེལ་མི་ཚུགས་ཟེར་སླབ་མས། ཨ་ནི་བཟུམ་སྦེ་གཏམ་ཚིག་གསུམ་གྱི་ལོ་རྒྱུས་མ་ཤེས་པ་ཅིན་དེ་ལས་ཏེ་ག་ཅི་ཨིན་ན་གུ་ཅི་ཨིན་ན་ཧ་མི་གོ་ཟེར་སླབ་པའི་ལོ་རྒྱུས་མས། དེ་འབད་ནི་འདི་གིས་ད་རེས་ལོ་རྒྱུས་ཆ་ཚང་ཅིག་སླབ་དགོ་པས་ཟེར་སླབ་མས། ས་འདི་ས་ངོ་མ་ཤེས་པའི་བཟུམ་ཅིག་འབད་བ་ཅིན་གླིང་གི་མདའ་ཕུ་དང་མདའ་གཉིས་ཡོད་པའི་གྲལ་ཁ་ལས་གླིང་གི་མདའ་ནང་གོང་མ་ཟེར་མི་འདི་ཁར་ཨིན་ཟེར་མས། ཕོ་ང་འདྲ་ང་ངོ་མ་ཤེས་བཟུམ་ཅིག་འབད་བ་ཅིན་གླིང་འབུམ་པའི་གི་རྒྱ་ཚ་ཞལ་དཀར་ང་ཨིན་སྨ་རེ་ཟེར་སླབ་མས་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ངེ་གི་མགུ་ལས་ཡར་ད་ང་འོ་ཐོབ་མི་ཨིན་ཟེར་སླབ་དོ་བཟུམ་ཅིག་མས། ངེ་གི་མགུ་ཏོ་དང་ངེ་གི་དྭ་ཕྲུག་གི་ལྟག་ལུ་ག་ཡོད་ཟེར་བ་ཅིན་ ཉིམ་དང་ཟླཝ་གཉིས་འདི་གིས་འགྲིམ་ནི་མ་གཏོགས་ཅིག་ལུ་གཞན་དང་གཞན་གྱིས་འགྲིམ་ས་མེད་ཟེར་སླབ་མས་ལགས། དུས་ཅི་གི་ལོ་འདི་ནང་ལུ་ཧོར་འདི་ཚུ་གིས་ཨ་ནི་སྦེ་གནོན་ཐོན་ཡི་ཟེར་སླབ་པའི་ལོ་རྒྱུས་ཨིན་མས་ལགས། མགུ་ལས་མར་ལུ་ཨ་ནི་སྦེ་གནོན་ཐོན་ཡི་ཟེར་སླབ་མས་ལགས། ད་ནཱ་ལས་མར་དེ་ལས་འདི་ལེ་ཤ་གསུངས་འདུག་ཟེར་ལགས། ད་དཔེ་ད་ཁོ་རའི་གི་ཨ་ནི་བཟུམ་ལོ་རྒྱུས་སླབ་མས་ལགས། ད་ནཱ་ལས་མར་འབད་ཞིནམ་ད་དོན་དག་འདི་ངོ་མ་འདི་ག་ཅི་སླབ་སྨོ་ཟེར་བ་ཅིན་ད་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཅིག་ད་རིས་བཅུད་ངོ་མ་འདི་དཔའ་བོ་རྒྱ་ཚ་ཞལ་དཀར་ང་ལུ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ངེ་གི་ལྟག་ལས་ཨ་ནི་སྦེ་གནོན་ཚུགས་ཏེ་གི་སྦེ་འབད་མི་ག་ཡང་མ་ཐོན་ཟེར། མཐུ་ཤུགས་རྒྱུན་ཤུགས་ག་ནི་ཡང་མ་བྱུང་ཟེར། ཉིནམ་ད་རིས་ཨ་ནི་བཟུམ་གྱི་མཐུ་ཤུགས་རྒྱུན་ཤུགས་འདི་བྱུང་ཡི་ཟེར་སླབ་པའི་ལོ་རྒྱུས་མས། ད་ཁྱེད་གླིང་གི་སྡེ་ཚན་འདི་ཚུ་ནཱ་ཉན་ད་ཟེར་སླབ་མས་ལགས། ད་ན་ཧིང་ལོ་འགོ་བཙུགས་ལས་འགོ་བཙུགས་ཏེ་གི་སྦེ་གནམ་སོ་ཁ་སེར་ཁ་བྱཱར་ཨ་ནི་གི་མཚམས་ལུ་རང་རང་སོ་སོ་གི་གླིང་གི་རང་གི་སྒར་འདི་ཚུ་རང་གིས་བཟུང་སྟེ་གི་སྦེ་ཧོར་གྱི་གདོང་ལེན་འདི་ཚུ་མ་བཏུབ་བཏུབ་སྦེ་འབད་ཚུགས་ཅི་ཟེར། ཏེ་ཨ་ནི་སྦེ་འབད་དེ་གི་སྦེ་དམག་གི་ཇུས་འདི་ཚུ་དང་དམག་གི་ལམ་འགྲོ་འདི་ཚུ་ལེགས་ཤོམ་སྦེ་འགྱོ་སྟེ་གི་སྦེ་ཧོར་འདི་ཚུ་རིམ་པ་བཞིན་དུ་ཐལ་བ་ལ་ཧོར་འདི་ཚུ་རིམ་པ་བཞིན་དུ་གཏན་ལ་ཕབ་སྟེ་གི་སྦེ་ལེགས་ཤོམ་སྦེ་ར་འགྱོ་བའི་དུས་ཚོད་ནང་ཕྱི་ཁ་ནས་མེད་པར་མགོ་མེད་པའི་གི་ཨ་ནི་མོ་རེམ་ཟེར་སླབ་མས་ལགས། ལྟས་ངན་ཨ་ནི་ད་སེང་ལྕམ་འབྲུག་མོ་སླབ་མས་ལགས། ཨ་ནི་གི་ད་དེ་ལས་ཁོང་རའི་གི་ད་དེ་ལས་ད་ཨ་ཞེ་མས་ག་ར་སྲསམོ་བཙུནམོ་འདི་ཚུ་མས་ཏེ་སྨོ་ཤ་ལགས། ཨ་ནི་ད་ང་བཅས་མདོར་བསྡུ་བ་ཅིན་ཨ་ནི་ཁོང་ཏེ་དེ་ཚེ་བཙུནམོ་འདི་ཚུ་དང་སྲསམོ་འདི་ཚུ་དམག་སྒར་ནང་འོང་མི་ངང་ལས་རྒྱ་ཚ་ཞལ་དཀར་འདི་རྩ་ལས་ཐུགས་མ་མཉེས། དེ་ལས་རྒྱ་ཚ་ཞལ་དཀར་འདི་དགོངསམ་ཁྲེལ་བ་སྨོ་ལགས། ཨ་ནི་ལོག་ཆ་གསུངས་མས། དམག་གི་ལམ་འགྲོ་དང་ཇུས་འགོ་འདི་ལེགས་ཤོམ་སྦེ་འགྱོ་སྡོད་པའི་ངང་ར་ཨ་ནི་ཨམ་སྲུ་མོ་རེམ་ཕུང་ཐོད་གང་མེད་གོང་མེད་འདི་ཚུ་དེ་ལས་ཨ་ནི་གྲིབ་ཅན་འདི་ཚུ་ག་ར་མགོ་མེད་པའི་གི་དམག་སྒར་ནང་འོང་ཞིནམ་ལས་ད་ཨ་ནི་ལས་འགོ་བཙུགས་ཏེ་གི་སྦེ་མགོ་མེད་པའི་གི་ལྟས་ངན་ལེ་ཤ་ཅིག་ར་ཨ་ནི་ཨམ་སྲུ་མོ་རེམ་འདི་ཚུ་གིས་འཁྱིད་འོང་ཡི་ཟེར། དེ་ལས་ཏེ་དེ་ར་མ་ཚད་ཁོང་གི་ཇུས་འགོ་འདི་དང་ཁོང་གི་གཡོ་སྒྱུ་འདི་ལས་བརྟེན་ཏེ་གི་སྦེ་ཨ་རྟག་ཐུག་མ་མྱོང་མི་གི་དེ་ལས་ཏེ་ཤ་དང་གི་མུན་ཆུ་ཟེར་ཏེ་ཨ་ནི་བཟུམ་སྦེ་གྲུབ་གྲུབ་པའི་གི་སེམས་རིག་པ་ཧིང་སངས་ས་མེདཔ་བཟོ་ནི་གི་ཏེ་ཨ་ནི་རིལ་བུ་ཡོད་དོ་མས། ད་ཨ་ནི་ཆང་ནང་བླུག་ཐུབ་ནི་གི་ཨ་ནི་འདི་ཚུ་ང་ལུ་དྲངས་ད་ལུ་ཟེར་ཨིན་མས་ལགས། ད་ཨ་ནི་ཁོང་གིས་དྲངས་ཡི་པ་ཏེ་སྨོ་རྒྱ་ཚ་གིས་ཉན་མི་བཏུབ་འོང་མནོ་ཞིནམ་ལས། དེ་ལས་ཏེ་ཁ་མི་བདེ་བདེཝ་བཟོ། ལྕེ་མི་བདེ་བདེཝ་བཟོ། རྒྱ་ཕོ་མི་མཐོང་མི་གི་མཐོངམ་བཟོ་སྟེ་གི་སྦེ་བློ་ཡར་སླབ་མར་སླབ་སྟེ་གི་སྦེ་ལེ་ཤ་ཨ་ནི་སྦེ་སླབ་སྟེ་གི་སྦེ་ད་རང་སྲོག་བཟུང་སྟེ་གི་སྦེ་རྫོང་བཟུང་སྡོད་པ་ཅིན་དགའ་ཟེར་ཨ་ནི་སྦེ་སླབ་སྟེ་གི་སྦེ་དེ་ལས་ཁོང་གི་ཁ་ཉན་ཏེ་ཨ་ནི་སྦེ་སྡོད་ཅི་ཨིན་ཟེར་ཨིན་མས་ལགས། གཞན་དེ་བཞིན་འཇིག་རྟེན་གྱི་དཔྱེ་གཏམ་ལས་ཕོ་དཔའ་བོ་ཨིན་ན་མེན་ན་ཏེ་གཅིག་ཁར་ལུ་འགྲན་བསྡུར་འབད་ཡི་ཟེར་ན་ཧ་གོ་ཟེར། ང་བཅས་ར་འབད་བ་ཅིན་ཨིན་ན་མེན་ན་བལྟཝ་ད་ཤེས། རྡོ་རྗེ་གྲོགས་ལས་འཆམ་ད་ཤེས་ཟེར། དཔའ་བོ་ཨིན་ན་སྡར་མ་ཨིན་ན་འཛིང་ད་ཤེས་ཟེར་སླབ་དོ་མས། ཨ་ནི་འབད་རུང་ཧོར་གྱི་ཧོར་ཐུགས་ལས་གླིང་གི་གླིང་གི་ཁ་ཐུག་ལས་སྦེ་རང་རང་སོ་སོ་གི་དཔའ་བོའི་གི་དཔའ་རྟགས་སྟོན། དཔའ་བོའི་རྩལ་སྟོན་ཏེ་གི་སྦེ་ཨ་ནི་སྦེ་ཏེ་སྡོད་ཅི་ཨིན་ཟེར་ཨིན་པས་ལགས། ཏེ་དེ་སྦེ་སྡོད་དེ་གི་སྦེ་རང་གི་དེ་ལས་ཏེ་བཟུང་སྟེ་གི་སྦེ་དེ་ལས་ཨ་ནི་སྦེ་སྡོད་པའི་གི་བར་ན་ཀོ་ལུ་ར་དེ་ལས་ཏེ་ཨ་ནི་ཁོང་ཆ་ཁྱབ་ཀྱི་ཁ་ལུ་ཉན་ཏེ་གི་སྦེ་ཏེ་འབད་ཞིནམ་ད་ཨ་ནི་ཚུན་ཚོད་ཀྱི་རྐྱེན་ངན་པ་འདི་ཏེ་བབས་ཅི་ཨིན་ཟེར་ཨིན་པས་ལགས། ད་དོ་རུང་འདི་གི་ཤུལ་ད་གནམ་སེར་ཁ་གི་མཚམས་ལུ་དེ་ལས་ཏེ་ཧོར་དང་དེ་ལས་ཏེ་གླིང་གི་དམག་ནང་གི་ནང་ལུ་དེ་ལས་ཏེ་ག་ཅི་ལོ་ད་དམག་རྐྱབ་པའི་གི་སྐབས་སུ་ལུ་ཏེ་ཧོར་གྱི་ལེ་ཤ་ཤི། གླིང་གི་ཁ་ཐུག་ལས་རོང་ཚ་དམར་ལེབ་ལ་སོགས་པ་འདི་ཚུ་ཏེ་ཤི་སྦེ་སྡོད་པའི་གི་སྐབས་ལུ་དེ་ལས་ཏེ་གླིང་གི་ཁོང་དཔོན་ང་གསུམ་ཁ་བསྡོམས་ཏེ་གི་སྦེ་ཧོར་གྱི་སྒར་འདི་རྩ་མེད་ར་བཏང་ནི་ཟེར་སླབ་པའི་སྐབས་སུ་ལུ་དོ་རུང་དེ་ལས་ཁོང་ཆ་ཁྱབ་ཀྱིས་རྩ་ལས་ཉན་མ་བཏུབ་ཟེར་སླབ་མས། དོ་རུང་དེ་གི་མེན་པར་དེ་ལས་ང་ལུ་གླིང་གི་དཔོན་ང་ཨིན། ང་ལུ་བསྟུན་གྲོས་ག་ནི་མ་རྐྱབ་པར་འབད་ཞིནམ་ད་དེ་ལས་ཏེ་བསྟུན་གྲོས་ག་མེད་གོ་མེད་རྐྱབ་སྟེ་གི་སྦེ་འབད་ཞིནམ་ཁྱེད་ར་ཆ་ཁྱབ་ག་ར་ཁྱིམ་ནང་འཛུལ་ཡིབ་སྡོད་ཉལ་སྡོད་རྫོང་བཟུང་མས་ཟེར། དེ་ལས་བསྟུན་གྲོས་ངན་པ་རྟ་མགོ་མེད་པའི་གི་ནེའུ་ཆུང་སྒྲོན་ནི་འདི་སེང་ལྕམ་འབྲུག་མོ་གི་ཚབ་མ་ཨིན་ཟེར། ད་ཨ་ནི་སྦེ་ཧོར་ལུ་བཏང་ནི་གི་ལཱ་འགོ་བརྩམས། དེ་ལས་ཏེ་གནམ་མེད་ས་མེད་ཨིན་ཡ་ར་འདྲཝ་སྦེ་རྒྱ་ཕོ་མཐོང་མི་ཁུངས་སྦེ་ད་ཨ་ནི་སྦེ་བཏང་མས་ཟེར་མས། ད་ལྟ་ཤིག་ཟེར། དེ་གི་ལཱ་འདི་ལེགས་ཤོམ་ཅིག་ཨིན་མས་ག་ཟེར། མཐའ་མ་ད་གླིང་གི་རྫོང་འདི་ཚུ་ཧོར་གྱི་དམག་གིས་ཨ་ནི་སྦེ་བསྐོར་ཏེ་གི་སྦེ་རྫོང་ནང་ཁར་གཏོར། སེང་ལྕམ་འབྲུག་མོ་ནང་ང་ཨ་ནི་སྦེ་དེ་ལས་འཁྱིད་ཡར་སོ་མེན་ན་ཟེར། ཨ་ནི་འདི་ཁྱོད་ཇོ་སྒོ་ངན་པ་ཕུ་རྒྱང་མ་མཐོང་མི་གི་རྒྱ་ཕུ་མ་མཐོང་མི་གི་དེ་ལས་ཏེ་མཐོང་དོ་བཟུམ་མའི་གི་ཇོ་སྒོ་འདི་ལུ་བརྟེན་ཏེ་ཨིན་སྨ་རེ་ཟེར། ད་ཨ་ནི་སྦེ་རྫོང་གཏོར། དེ་ལས་ཏེ་སེང་ལྕམ་འབྲུག་མོ་ཁྱོད་འབག། དེ་ལས་ཏེ་རྒྱུ་ནོར་ལོངས་སྤྱོད་ནང་རྟེན་འདི་ཚུ་འབག་མ་ཚད་གླིང་གི་དཔའ་བརྟུལ་ལྔ། ད་ཨ་ནི་སྦེ་དེ་ལས་ཏེ་གསེར་པའི་ཁྲོ་གི་བེ་དཀར་ཟེར་མི་འདི་མུ་ཅང་ཉི་མ་ལྷུན་གྲུབ་གཉིས། དེ་ལས་ཏེ་འདན་མ་གུ་རུ་རྒྱལ་མཚན། ཨ་ནི་གསུམ་འདི་མགོ་དང་ཨོལ་ལྐོག་སོ་སོ་སྦེ་ཁ་ཕྱེ་སྟེ་གི་སྦེ་དེ་ལས་ཏེ་སྟག་གཟིག་བཀལ་ད་ལོ་ཟེར། འབུམ་པའི་ཤེལ་དཀར་རྒྱང་གྲགས་དང་འོམ་བུའི་ལྕང་ཕྲན་རྔམ་ཆེན་གཉིས་ཟེར་མི་འདི་རོགས་ཀྱིས་བཙོན་ནང་ལུ་ཨ་ནི་སྦེ་བཟུང་སྟེ་སྦེ་འཁྱིད་ཡར་སོ་ལོ་ཟེར། ད་ག་ཅི་ཟེར་མི་འདི་འབད་ནི་སྨོ། ཐལ་དགོཔ་ཐལ་བཞག་དགོཔ་ག་ར་བཞག་སོ་ལོ་ཟེར། ཨ་ནི་གི་ཇོ་སྒོ་ངན་པ་འདི་དང་སྟབས་མ་བདེཝ་བཟོ་མི་འདི་ག་ལུ་ཐུགཔ་སྨོ་ཟེར་བ་ཅིན་ཁྱོད་སྤྱི་དཔོན་ལུ་ཐུགཔ་ཨིན་སྨ་རེ་ཟེར། ཏེ་རྒྱ་ཚ་ཞལ་དཀར་འདི་གིས་སྤྱི་དཔོན་འདི་ལུ་དེ་ལས་ཏེ་དགོངསམ་ཁྲེལ། སྤྱི་དཔོན་ལུ་བཀའ་བཀྱོན་གནངམ་མས། ཨ་ནི་ག་གིས་ཐུགཔ་སྨོ་ཟེར་བ་ཅིན་ཁྱོད་ག་གི་ལུ་སྨོ་ཟེར་བ་ཅིན་ཨ་ནི་གླིང་གི་སྤྱི་དཔོན་དང་དེ་ལས་ཁྱོད་ཨ་ནི་ཨམ་སྲུ་མོ་རེངམ་ཆ་ཁྱབ་ཀྱི་ཇོ་སྒོ་འདི་ཨིན་སྨ་རེ་ཟེར། དེ་གི་ནང་དོན་ཉིད་ལས་འཇིག་རྟེན་གྱི་དཔེ་གཏམ་ནང་ལུ་ཡོད་ཟེར་མས། མོ་རེངམ་པའི་ཇོ་སྒོ་དང་ཐེའི་ལབ་རྩ་ཟེར་མི་འདི་དགྲ་ར་དགྲ་རྒྱུ་ནམ་རྒྱུ་ཨ་ནེམ་ཅིག་ཁར་ལུ་ལྷོད་པས་ཟེར། མོ་མའི་བྱ་བ་ཡ་རབས་མེད་ཟེར། ད་ནཱ་ལས་ཕར་ང་བཤདཔ་ད་ལུ་རྣམ་ཐར་ཉན་མི་གི་ཨམ་དང་བུམོ་ཚུ་ཡོད་པ་ཅིན་འབདན་ཏེ་ང་ལུ་དགོངསམ་ཁྲེལ་ནི་མི་འོང་མས་ལགས། ནཱ་ཡོད་མི་འདི་ལུ་སྦེ་ལགས་ང་ཤོབ་རྐྱབ་སྟེ་གི་སྦེ་དོ་རུང་ནཱ་བུ་ལུ་རྨ་ཁ་རྐྱབ་ནི་གི་དོན་དག་ལུ་སྦེ་ཞུཝ་མེན་ལགས། ཏེ་རྒྱ་ཚ་ཞལ་དཀར་གྱི་དགོངསམ་ཁྲེལ་ཨ་ནི་སྦེ། ད་ཨ་ནི་སྦེ་ཁྱོད་ཨམ་སྲུ་གིས་ནི་མོ་མའི་བྱ་བ་ཡ་རབས་མེད། ཐེའི་ལ་རྩེ་སྟོན་ནི་མེད་ཟེར། ཨ་ནི་སྦེ་ཨམ་སྲུ་གི་ཇོ་སྒོ་ཟེར་མི་འདི་ཡ་རབས་སྦེ་ལེགས་ཤོམ་སྦེ་རྩ་ལས་མི་འགྱོ་ཟེར། ནམ་རྒྱུན་ཕུང་ར་ཕུང་མི་ཟེར། ཚར་གཅིག་འབད་ཚེ་ཨིན་ར་འདྲཝ་སྦེ་འོང་མི། དེ་འབདཝ་ད་ལུ་རྒྱུ་ནམ་རྒྱུན་ཡ་རབས་ཀྱི་བྱ་བ་སྦེ་ལགས་བྱ་བ་ལེགས་ཤོམ་སྦེ་རྩ་ལས་མི་འགྱོ་ཟེར། ཐེའི་ལབ་རྩ་འདི་ལུ་སྟེང་ཏེ་རྩ་དང་སྤུ་ལས་ར་མེད་ཟེར། བློ་གཏད་ཡིད་གཏད་སྐྱེ་ནི་མི་འོང་ཟེར། ཨ་ནི་བཟུམ་སྦེ་ཏེ་སྒང་ཁ་གི་དར་འདི་ལུ་སྒང་གི་གུ་ལུ་བཞག་མི་དར་ཅིག་འདི་ལུ་བློ་གཏད་ནི་མི་འོང་ཟེར། རླུང་མ་གིས་ཕར་ལས་མར་བསྡམ་ནི་ཨིན་ན་ཚུར་ལས་མར་གྱིས་ཨ་ནི་བཟུམ་སྦེ་དཔེ་བཟུམ་སྦེ་ཨིན་པས་ཟེར་སླབ་མས་ལགས། ད་ཁྱེད་ཆ་ཁྱབ་ཀྱི་བསམ་དོན་འགྲུབ་ཅི་ག་ཟེར། ཨ་ནི་བསམ་དོན་འགྲུབ་ཅི་ག་ཟེར་སླབ་མས། ཁྱེད་ཆ་ཁྱབ་ཀྱིས་མནོ་བསམ་བཏང་མི་འདི་གིས་ཏེ་བྱ་བ་མཐར་ཕྱིན་ཏེ་གི་སྦེ་ཁྱེད་ཀྱི་བསམ་པ་འགྲུབ་ཅི་ག་ཟེར། ད་དམིགས་བསལ་སྦེ་ར་ཅིག་སླབ་མས། ད་རེས་སྒེར་གྱི་སྦེ་ར་དམིགས་བསལ་སྦེ་ར་ཁྱོད་ཨ་ཁུ་སྤྱི་དཔོན་ལུ་སླབ་དོ་སྨ་རེ་ཟེར་སླབ་མས། ཨ་ནི་ད་རེས་ཀྱི་སྒེར་སྦེ་ར་ཅིག་ཨ་ནི་བྱ་བ་ལམ་འགྲོ་འཛོལ་ཇོ་སྒོ་ངན་པ་སྟབས་མ་བདེཝ་ཨ་ནེམ་ཅིག་ཤར་མི་འདི་ཁྱོད་ཨ་ཁུ་སྤྱི་དཔོན་གྱི་ལས་མི་ཨིན་སྨ་རེ་ཟེར། ང་ཧེ་མ་རོང་ཚ་དམར་ལེབ་འདི་ཤོར་ཡི་གི་དུས་ཚོད་ལས་ར་ཨ་ནི་གི་སྐབས་ལུ་ར་སླབ་ཅི་མེན་ན་ཟེར། ད་ད་འབདན་དུས་ཚོད་རན་ཅི་ཟེར། དཔའ་བོ་རྒྱ་ཚ་ཞལ་དཀར་ང་ར་དང་དེ་ལས་ང་རའི་གི་ནུ་གཅུང་དོ་རུང་ཁྱོད་ལུ་ད་ཕན། དེ་ལས་དཔོན་ཆུང་ཉི་འབུམ་དར་ཡག་ཟེར། ཨ་ནི་ང་བཅས་དཔོན་གསུམ་སྟབས་གཅིག་སྦེ་དཔུང་བསྒྲིགས་ཏེ་གི་སྦེ་རབ་བྱུང་པ་ཅིན་གུར་དཀར་རྒྱལ་པོའི་གི་མགུ་ཏོ་འདི་ར་ལེན་ཚུགསཔ་ཅིག། དེ་ལས་དེ་མེན་རུང་ཧོར་གྱི་དམག་འདི་རྩ་མེད་ར་བཏང་ཚུགསཔ་ཅིག་འབད་ནི་ཨིན་ཟེར། བསྟུན་གྲོས་རྐྱབ་སྟེ་གི་སྦེ་འགྱོ་ནི་གི་སྐབས་ལུ་དོ་རུང་ཁྱོད་ཨ་ཁུ་སྤྱི་དཔོན་གྱིས་ང་བཅས་ལུ་ཁྱེད་ཕོ་གསར་ཟེར་ཕོ་གཞོནམ་འདི་ཚུ་གིས་བརྟག་ཞིབ་མ་བྱས་པའི་ལཱ་ཨ་ནི་བཟུམ་འབད་ནི་མི་འོང་ཟེར། དེ་ཚ་ཁ་མི་ཚུད། དེ་སྟབས་མི་འགྲིག་ཟེར་སླབ་སྟེ་གི་སྦེ་ད་ཨ་ནི་སྦེ་སླབ་བཞག་ཡི་མེན་ན་ཟེར། ད་ཨ་ནི་ཤུལ་ལས་ལས་མི་སྨ་རེ་ཟེར། ཨ་ནི་སྒང་ལས་ར་ང་བཅས་ཀྱིས་རྟགས་གསལ་བཀལ་ད་འོང་ཟེར། འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས། མི་དགེ་བའི་གི་བྱ་བ་ཟེར། ཨ་ནི་མི་ཨ་རྒས་མི་དགེ་བའི་གི་བྱ་བ་འདི་དང་ཉིམ་ནུབ་ཀྱི་ཉིམ་འདི་ཅོག་ར་གཅིག་ཟེར། མི་དགེ་བའི་གི་བྱ་བ་འདི་མི་རྒས་རནམ་ད་ལུ་ཁ་བདེ་དྲགས་སྦེ་ཨ་ནི་སྦེ་བློ་མ་གནམ་མེད་ས་མེད་མངམ་སྦེ་སླབ་ཨིན་ཟེར། གནམ་ཉིམ་འདི་ནཱ་ལས་འཛུལ་རནམ་ད་ལུ་དྲོད་ཆེ་བ་ཨིན་ཟེར། ཨ་ནི་བཟུམ་སྦེ་མེནམ་ཨིནམ་བཟུམ་སྦེ་ཏེ་ཐོན་མི་ཟེར་མི་འདི་ཆོས་འདི་ཨ་ནི་ཅོག་ར་གཅིག་པས་ཟེར་སླབ་མས་ལགས། དེ་ལས་ང་བཅས་ར་གི་མི་འདི་ཚུ་ཕོཝ་འགྲངས་ཉིམ་དྲོ་ཨ་ནི་སྦེ་འབད་ང་ལས་གནམ་མེད་ས་མེད་མནོ་བ་མཐོ་དྲགས་སྦེ་ང་ར་ར་ཨིན་ཨ་ནི་བཟུམ་སྦེ་སླབ་ནི་ཡོད་ཟེར། ཨ་ནི་དང་གཅིག་པའི་ཆོས་འདྲ་ཡི་ཟེར། ཆང་འཐུང་མི་གི་མི་འདི་གི་སེམས་ཁ་ལས་ཁ་ག་སླབ་མི་ཨིན་ཟེར། སེམས་ཁ་ལུ་ག་མནོ་ག་དྲན་མི་ཨིན་ཟེར། ཨ་ནི་བཟུམ་སྦེ་སླབ་ནི་ཡོད། ཨ་ནི་དང་གཅིག་པའི་ཆོས་ཀྱི་མནོ་བསམ་བཏང་ཐངས་འདི་ཅོག་ར་གཅིག་པས་ཟེར་སླབ་མས་ལགས། ད་དེ་ལས་འདི་རོགས་ཀྱིས་ཆ་བཞག་མི་མེད་པར་མནོ་མི་དགོ། ནམ་ཕུགས་ཕུགས་མི་མཐོང་བར་མནོ་མི་དགོ། དེ་ལས་དོ་རུང་ཏེ་གནམ་མེད་ས་མེད་ཐག་བཅད་དེ་གི་སྦེ་འབད་ཡི་ཟེར། ཨ་ནི་བཟུམ་སྦེ་འབདཝ་མས། ཨ་ནི་ཆོས་ཅོག་ར་གཅིག་པས་ཟེར་སླབ་མས་ལགས། ད་ཨ་ནི་གི་ཆོས་ཀྱི་འབད་ཐངས་འདི་ང་ཡིད་མུག་སྟེ་གི་སྦེ་ས་དང་སྤུ་ལས་ར་འདྲེས་མི་ཚུགས་འདྲེས་མ་ཚུགས་ཟེར་སླབ་མས་ལགས། ད་ང་བཅས་ར་གི་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས། མི་རྒས་ཤོས་ལུ་མི་ཨ་རྒས་ཟེར་སླབ་མས། མི་ཨ་རྒས་ལུ་ཇོ་སྒོ་མ་དྲིས་ཟེར། མི་ཨ་རྒས་ལུ་ལཱ་མ་བཅོལ་ཟེར། ཁག་ཆེ་ལཱ་ཨ་ནི་འབད་བ་ཅིན་འཐུས་ཤོར་འོང་ཟེར། ཨ་ནི་ད་རིས་ཨིན་མས་མེན་ན་ཟེར་སླབ་མས་ལགས། ད་གླིང་དཀར་གྱི་ག་ཅི་ལོ། སྟོད་ཀྱི་ཨ་ནི་ཨམ་སྲུ་འདི་ཚུ་གིས་ད་ཁོ་རའི་གི་ཡུམ་དང་འདི་ཚུ་ག་ར་ཨིན། ད་ཨ་ནི་ནང་ལུ་ཚུད་པའི་གེ་སར་གྱི་ཡུམ་ཁོ་རའི་གི་ཡུམ་རོང་ཚ་གི་ཡུམ་སེང་ལྕམ་འབྲུག་མོ་ག་ར་ཨ་ནི་ཁྱེད་གླིང་དཀར་སྟོད་ཀྱི་མོ་རེངམ་བྱིའུ་ཚ་དྲགས་འདི་ཚུ་དང་དེ་ལས་ཏེ་སྤྱི་དཔོན་ལ་སོགས་པའི་གི་ང་བཅས་འབད་བ་ཅིན་ཨ་རྒས་ཟེར་སླབ་དོ་བཟུམ་སྦེ་མི་རོ་རྒསཔ་ཨ་ནི་ཁྱེད་ཆ་ཁྱབ་ཀྱི་བྱིའུ་ཚ་དྲགས་ཁྱེད་ཆ་ཁྱབ་ཀྱི་ཨ་ནི་འབད་བཞག་འདི་ལུ་བརྟེན་ཞིན་ན་སྦེ་གླིང་དཀར་སྟོད་འདི་ད་ཨ་ནི་བཟུམ་ཅིག་ཁར་བསྐྱལ་ད་ཡི་ཟེར་སླབ་མས་ལགས། ད་ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་ཡང་ཅིན་རྒྱ་ཚ་ཞལ་དཀར་ང་ཡང་ཅིན་མ་ཅིན་གུར་དཀར་རྒྱལཔོ་ཟེརཝ་ཅིག་བཟོ་མ་ཚུགས་པ་ཅིན་ང་རྒྱ་ཚ་ཞལ་དཀར་འདི་ད་འབདན་མི་སྡོདཔ་ཐག་ཆོད་ཨིན་སྨ་རེ་ཟེར། ཡང་ཁོ་ཤི་ནི་ཅིག་ཡང་ང་ཤི་ནི་ཅིག་ཨ་ནི་གཉིས་ལས་ཅིག་མ་འབད་བ་འདི་ང་རྒྱ་ཚ་ཞལ་དཀར་འདི་ད་དེ་སྦེ་རྩ་དང་སྤུ་ལས་ར་མི་སྡོད་ཟེར། ད་ཧོར་དང་གླིང་གི་དམག་འདི་འགོ་བཙུགས་ཏེ་གི་སྦེ་རྒྱལ་ཁབ་ཨ་ནི་གཉིས་ཀྱི་བར་ན་ཁོ་གི་བྱིའུ་འདི་འགོ་བཙུགས་ཏེ་གི་སྦེ་ཨ་ནི་བྱིའུ་འདི་གི་མཇུག་ལུ་བྱིའུ་འདི་ནང་ལུ་རྒྱ་ཚ་ཞལ་དཀར་གཉིས་ཀྱི་སྲོག་དམརཔོ་འདི་ཨ་ནི་ནང་གི་འབའ་བཟུམ་ཅིག་སྦེ་བཞག་མ་ཚུགསཔ་བཟུམ་ཅིག་འབད་བ་ཅིན་ང་གདུང་འབུམ་པའི་རྒྱ་ཚ་ཞལ་དཀར་ཟེར་མི་འདི་ལྷ་ཡི་བརྒྱུད་པ་ཨིན་ཟེར་མི་འདི་ཤོབ་ཨིན། ལྷ་ཡི་བརྒྱུད་པ་མེན་མི་གི་རྟགས་ཨིན་སྨ་རེ་ཟེར། གནམ་མེད་ས་མེད་དགོངསམ་ཁྲེལ་གསུངམ་ཨིན་པས་ལགས། ད་གླིང་དཀར་སྟོད་ཀྱི་སྡེ་ཚན་འདི་གིས་ང་བཅས་བཟུམ་ཅིག་འབད་བ་ཅིན་ག་ཅི་ལོ་ད་ང་བཅས་བཟུམ་ཅིག་འབད་བ་ཅིན་ཨ་ནི་སླབ་མས་ལགས། རྫོང་ཁ་ནང་འབད་བ་ཅིན་ཨོ་ལ་གི་གུ་ལུ་ལྕགས་ཁ་མ་བཀལ་ཚུན་ཚོད་སྦལ་པའི་གི་ཤིང་ཁ་མ་འཛུལ་ཚུན་ཚོད་ཀྱི་ནང་འཁོད་ལུ་ཟེར། ད་ཨ་ནི་བཟུམ་སྦེ་སླབ་མས་ལགས། ཨ་ནི་ཚུན་ཚོད་ཀྱི་ནང་འཁོད་ལུ་ཁྱོད་ཨ་ཁུ་སྤྱི་དཔོན་དང་དེ་ལས་ཏེ་རྒྱ་ཚ་ཞལ་དཀར་ཁོ་རའི་གི་ཡུམ་དེ་ལས་གེ་སར་རྒྱལ་པོའི་གི་ཡུམ་ཨ་ནི་ཚུ་གིས་གཙོས་པའི་གི་ཨ་ནི་ཅིག་སྡེ་ཚན་ཅིག་འདི་གླིང་དཀར་སྟོད་ཀྱི་ཇོ་ཁོ་གི་གྲངས་སུ་རྩ་དང་སྤུ་ལས་ར་དེ་ལས་ཏེ་འཛུལ་ཐབས་མི་ཆོག་མས་ཟེར། ད་ཨ་ནི་སྦེ་སླབ་མས་ལགས། སྦྲུལ་གྱི་མགོ་ཡང་བརྩམ་ཐབས་མི་ཆོག། ཇོ་ཁོ་གི་བར་ན་ཀོ་ལོ་སྦེ་འཛུལ་ཐབས་མི་ཆོག། དེ་ལས་ཇོ་ཁོ་གི་མཐའ་ཡང་ཁྱེད་ཀྱིས་བཅད་ཐབས་མི་ཆོག་ཟེར། ད་ཡང་ཅིན་མ་ཅིན་ད་དེ་ལས་ཏེ་སོ་སོ་ཅིག་སྦེ་སླབ་མས་ལགས། ད་ལྟོ་ཡང་ཁྱེད་ཀྱིས་ཇོ་ཁོ་ངན་པ་འདི་ལུ་བརྟེན་ཞིན་ན་བྱ་བ་ངན་པ་ད་ཨ་ནི་སྦེ་ཕོགཔ་འདུག་ཟེར། ད་ཨ་ནི་གི་བར་དུ་བྱ་བ་ངན་པ་ཙམ་ཅིག་སྦྲུལ་གྱི་མགོ་ཨ་ཁུ་སྤྱི་དཔོན་ཁྱོད་སྦེ་སྦྲུལ་གྱི་སྐེདཔ་འདི་ད་ཨ་ནི་ཁྱེད་ཆ་ཁྱབ་ཀྱིས་འབད་ཟེར། སྦྲུལ་གྱི་རྟིང་འདི་དེ་ལས་ཏེ་རྒྱ་བཟའ་དང་སེང་ལྕམ་འབྲུག་མོ་ཨ་ནི་ཁྱེད་ཆ་ཁྱབ་ཀྱིས་འབད་ཞིན་ན་སྦེ་གླིང་འདི་ཆུ་ལུ་ག་དེམ་ཅིག་བསྐྱལ་ཚུགས་ཚུགས་བསྐྱལ་སྨ་རེ་ཟེར། ཁྱེད་ཀྱིས་ཇོ་ཁོ་ངན་པ་བརྩམས་ཞིན་ན་སྦེ་ཇོ་ཁོ་མགུ་འདི་ཨ་ཁུ་སྤྱི་དཔོན་གྱིས་བཙུགས། ཇོ་ཁོ་གི་བར་ན་ཀོ་ལོ་གི་འདི་དེ་ལས་ཏེ་འགོག་བཟའ་ལྷ་མོ་ཟེར་གེ་སར་རྒྱལ་པོའི་ཡུམ། རྒྱ་བཟའ་འདི་རྒྱ་ཚ་ཁོ་རའི་གི་ཡུམ། ཨ་ནི་ཚུ་གིས་འབད། ཇོ་ཁོ་གི་རྟིང་འདི་སེང་ལྕམ་འབྲུག་མོ་དང་ཨ་ནི་ཚུ་གིས་ཐག་བཅད་སྦེ་འབད་ཞིནམ་གླིང་འདི་ཆུ་ལུ་བསྐྱལ། ཆུ་ལུ་གཤགས་ཚུགསཔ་ཅིག་ཁྱེད་ཀྱིས་ག་དེ་འབད་ཚུགས་འབད་དགོ་སྨ་རེ་ཟེར། ད་ལྟོ་ཡང་ཁྱེད་ཀྱིས་ཇོ་ཁོ་འདི་ལུ་བརྟེན་ཞིན་ན་སྦེ་སྟབས་མ་བདེཝ་ཨ་ནི་སྦེ་བཟོ་ཡི་ཟེར། ད་དེ་སྦེ་སྡོད་ལོང་མེད་ཟེར། ད་དེ་ལས་ཏེ་དམག་གི་བཀོད་ཁྱབ་བཟུམ་ཅིག་གསུངམ་ཨིན་མས་ལགས། ད་དར་འཕེན་དུག་གི་སྡོང་པོ་ཆོས་ཀྱི་སྤྱི་ཟེར་སླབ་མས། དཔོན་ཆུང་ཉི་འབུམ་དར་དབྱངས་ཟེར། ཁོ་དགུང་ལོ་15་མས། ཨ་ནི་གིས་གཉིས་ཟེར་མས། ང་ར་དཔོན་རྒྱ་ཚ་ཞལ་དཀར་ང་བཅས་གསུམ་སྟབས་གཅིག་སྦེ་ཁ་སྒྲིག་སྟེ་གི་སྦེ་འགྱོ་ཞིན་ན་སྦེ་འགྱོ་ནི་ཨིན་ཟེར། ད་ད་ལྟོ་མི་སྡོད་ཟེར། ད་འབདན་འགྱོ་ནི་ཨིན་སྨ་རེ་ཟེར། ང་བཅས་གསུམ་ཤི་རུང་སྟབས་གཅིག་སྦེ་ཤི་རུང་ཨིན། ཤི་རུང་འགྱོད་པ་མེདཔ་སྦེ་སྟབས་གཅིག་ཁར་ར་མི་གསུམ་འགྱོད་པ་མེད་པར་སྦེ་ཤི་ནི་ཨིན་སྨ་རེ་ཟེར། གསོན་རུང་ང་བཅས་ར་གསུམ་གྱི་གཏམ་སྙན་གྲགས་འདི་འཛམ་བུ་གླིང་ནང་ར་ཅོག་ར་གཅིག་སྦེ་ར་བཞག་ནི་གི་ལཱ་ཅིག་ད་རིས་ང་བཅས་ཀྱིས་འབད་ནི་ཨིན་ཟེར། ཨ་ནི་གཉིས་མེན་པར་དེ་ལས་འདི་ང་བཅས་གསུམ་ད་རིས་སྡོད་ར་མི་སྡོད་ཟེར། དེ་འབད་ནི་འདི་གིས་འགྱོ་ནི་ཨིན་ཟེར་འབད་ཞིནམ་ད་གོ་བ་ཅིན་ང་གིས་སླབ་མི་གླུ་འདི་རྣ་ཡི་བདུད་རྩི་ཨིན། མ་གོ་བ་ཅིན་གླུ་ལུ་འགྲེལ་པ་རྐྱབ་པའི་ཟེརཝ་མེད། ཁྱེད་འདི་ནང་བཞུགས་མི་གི་གླིང་གི་དཔའ་བརྟུལ་དང་དཔོན་འདི་ཚུ་གི་ཐུགས་ཁ་ལུ་ཨ་ནི་བསྣམས་ད་ཟེར་གསུངས་མི་ཞིནམ་དེ་ལས་ཏེ་ཆིབས་ཀྱི་དེ་ལས་ཏེ་ཁ་འདི་དཀྲུག་རྟ་ཐེའུ་འདི་ཡར་འཐེན། དེ་ལས་རྟ་འདི་ཁ་ལུ་དེ་ལས་ཏེ་ང་བཅས་དེ་ཅིག་ཐེངས་མ་ཅིག་རྐྱབ་འབད་ཞིནམ་དེ་ལས་ཨ་ནི་དང་གཅིག་ཁར་སྦེ་འབད་ཞིནམ་དུས་མཉམ་དུ་དེ་ལས་ཏེ་ཉི་འབུམ་དང་དར་འཕེན་གཉིས་དེ་ལས་ཏེ་འཇུ་ད་ཡི་ཟེར་ཨིན་པས་ལགས། དེ་ལས་ཏེ་དེ་གི་བསྟུན་ད་དེ་གི་སྦེ་དཔའ་བརྟུལ་དང་དམག་མི་འདི་ཚུ་ཏེ་འཇུ་སུབ་སུབ་འཇུ་ཅིག་གི་སྦེ་ཏེ་སོང་ཡི་ཟེར་ཨིན་པས་ལགས། ད་དེ་ལས་ཏེ་ནར་ནུར་ཅིག་ཤུ་ཅིག་སྦེ་དེ་ལས་ཨ་ནི་སྦེ་དེ་ལས་ཏེ་སོང་ཡི་ཟེར་ཨིན་པས་ལགས། ད་དེ་ལས་ཏེ་དེ་གི་སྐབས་ལུ་ཧོར་འདི་ཚུ་དེ་ལས་ཏེ་དོ་རུང་ཆུ་འདི་ཕར་ཁ་ཐོན་ཏེ་གི་སྦེ་ཧོར་གྱི་དེ་ལས་གླིང་གི་དམར་ཆུ་འདི་ཡོདཔ་ཏེ་སྨོ་ལགས། ཨ་ནི་གི་ཕར་ཁ་ཐོན་ཞིན་ན་སྦེ་དེ་ལས་ཏེ་ ཐང་འདི་ནང་ལུ་ད་ཨ་ནི་ཐང་འདི་མ་གཡོ་ཙམ་ཅིག་ཁར་ལུ་ད་ཨ་ནི་ཁར་ལུ་ཏེ་དམག་གི་གྱལ་འདི་ཚུ་ཏེ་རུ་སྒྲིག་འདི་ཚུ་ཏེ་སྒྲིག་སྟེ་གི་སྦེ་ད་ཨ་ནི་སྦེ་ཡོད་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ཏེ་ཧོར་གྱི་ཆུ་ཕར་རྒལ་ཕར་ཁ་ལས་སྦེ་རྟ་གི་ལམ་འདི་བདའ་སྟེ་གི་སྦེ་ཏེ་ཐོན་འགྱོ་ནི་སྦེ་ད་ཨ་ནི་སྦེ་གྲ་སྒྲིག་རྐྱབ་ཅི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་ཁོང་གླིང་གི་དཔོན་གསུམ་འདི་གིས་ཆུ་ཕར་ཁ་མ་ཐོན་པར་ཚུར་ཁ་ལས་སྦེ་ཏེ་ལམ་འཕྲང་ལམ་ཡོད་དོ་མས། ལམ་གནམ་མེད་ས་མེད་དོག་དྲགས་སྦེ་ད་ཨ་ནི་ནང་མ་ཐོན་པར་དེ་ལས་ཏེ་ཤར་རྒྱབ་སྦེ་གཡག་ལ་སེའུ་ཟེར་མི་གི་ལམ་ཡོད་ཟེར་མས། ལམ་འགག་དོག་དྲགས་གསུམ་ཡོད་ཟེར་མས། ཨ་ནི་ནང་ལས་དེ་ལས་ཏེ་མི་རེ་རེ་སྦེ་རྩ་འགྱོ་དགོ་ནི་མ་གཏོགས་གཅིག་ལུ་རྩ་དང་སྤུ་ལས་ར་འོང་ས་མེད་དོ་མས། ཨ་ནི་ནང་ལུ་སྒུག་ཞིན་ན་སྦེ་ཧོར་གྱི་མི་ཕུད་རྡོག་གཅིག་ར་དེ་ལས་ཏེ་ཧོར་ལུ་མི་བཏང་ཟེར་མི་འདི་གི་ཐུགས་བཞེད་གནང་སྟེ་གི་སྦེ་ད་ཨ་ནི་ཁར་ལུ་བྱོན་ནི་སྦེ་དེ་ལས་ཏེ་ཁོང་ལམ་ཆུ་ཕར་ཁ་མ་བརྒལ་བར་དེ་ལས་ནཱ་ལས་སྦེ་ཏེ་འཕྲང་ལམ་བདའ་སྟེ་གི་སྦེ་ཏེ་གཡག་ལ་སེའུ་གི་ཨ་ནཱ་ལས་སྒུག་ནི་སྦེ་དེ་ལས་ཏེ་ཨ་ནཱ་ལས་ཏེ་ཐག་བཅད་ཅི་སྦེ་བྱོན་ཅི་ཟེར་ཨིན་པས་ལགས། ཏེ་ཧེ་མ་ཨ་ནི་གཡག་ལ་སེའུ་ལས་ཁོང་གིས་སྒུག་ཅི་པ་སྨོ་ལགས། ད་ཨ་ནི་གི་སྐབས་ལུ་དེ་ལས་ཏེ་ཧོར་གྱི་དམག་སྒར་ནང་ལུ་གུར་དཀར་རྒྱལཔོ་དང་གུར་ནག་རྒྱལཔོ་གཉིས་ཀྱིས་གཙོས་པའི་གི་ཏེ་ཧོར་གྱི་རྒྱལཔོ་དང་བློན་པོ་འདི་ཚུ་དེ་ལས་ག་དེ་སྦེ་འབདཝ་དྲག་ག་གུ་དེ་སྦེ་འབདཝ་དྲག་ག་ཟེར་མི་གི་བསྟུན་གྲོས་འདི་རྐྱབ་ཚུར་རྐྱབ་ཏེ་ཨ་ནི་སྦེ་སྡོད་པའི་གི་བར་ན་ལུ་དེ་ལས་ཏེ་མཇུག་ལུ་དེ་ལས་ཏེ་ཤན་པ་རྨེ་རུ་རྩེ་འདི་གིས་ཏེ་དེ་སྦེ་གསུངས་ཡི་ཟེར་མས། ཡ་ཟེར། རྒྱལཔོ་གུར་དཀར་དང་གུར་ནག་གཉིས་ཀྱིས་གཙོས་པའི་གི་དེ་ལས་ཏེ་ཧོར་གྱི་བ་དུར་དང་ཤན་པ་འདི་ཚུ་ནཱ་ཉན་ད་ཟེར། ད་ང་བཅས་ཀྱིས་བརྩམས་པའི་གི་ཆོ་ག་དེ་ལས་ཏེ་ལཱ་འདི་ཚུ་བརྩམས་ཏེ་གི་སྦེ་ང་བཅས་ར་གི་མནོ་བའི་དོན་དག་འདི་ད་འབདན་འགྲུབ་ར་འགྲུབ་ཚར་ཡི་སྨ་རེ་ཟེར། འགྲུབ་ར་འགྲུབ་ཚར་ཡི་ཟེར། ད་ཨིན་རུང་ད་འབདན་དྲན་པ་བཏོན་དགོ་སྨ་རེ་ཟེར། ད་ང་བཅས་ཀྱི་ལམ་འདི་ཨ་རྟག་བཟུམ་སྦེ་བཙགས་ཏེ་འགྱོ་བ་ཅིན་དེ་ལས་ཏེ་ལམ་འདི་ད་ཨ་རྟག་གི་ལམ་འདི་ང་བཅས་ལུ་མི་འོངམ་འདི་ང་བཅས་ཀྱིས་ཐག་ཆོད་འབད་ཆོག་ཨིན་ཟེར། ད་ལྷོ་གཡག་ལ་སེའུ་གི་ལ་ལས་ཏེ་ང་བཅས་ཀྱིས་ཨ་ནི་སྦེ་འགྱོ་བ་ཅིན་ཏེ་ང་བཅས་ཀྱིས་ཧོར་ལུ་ལོག་མ་ཚུགསཔ་འདི་ཏེ་ཐག་ཆོད་འབད་ཆོག་ཨིན་ཟེར། ཨ་ནི་སྦེ་འབད་ཞིནམ་ཏེ་ཤན་པ་གིས་ཧ་གོ་དོ་ཨིན་པས། ཏེ་འབད་ཞིནམ་ཏེ་ཤན་པ་རྨེ་རུ་རྩེ་འདི་གིས་ལོ་རྒྱུས་དང་འདི་ཚུ་སླབ་ནི་གི་དོན་དག་ལུ་དེ་ལས་ཏེ་གླུ་ཅིག་བཏང་ཡི་ཟེར་ཨིན་མས་ལགས། ལགས་སོ། ད་ཨ་ནཱ་བཞག་གེ། འཕྲོ་མཐུད་ནངས་པ་ལས་ཞུ་གེ།